དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེའི་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ་ཟེར། ད་ང་བཅས་ར་དཔལ་འབྲུག་པ་བཀའ་བརྒྱུད་པའི་གི་ལོ་རྒྱུས་བཤད་པའི་གི་ནང་གསེས། ད་རྒྱལ་དབང་རྗེ་ཀུན་དགའ་དཔལ་འབྱོར། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ཏེ་ཁོ་རའི་གི་གདུང་འདི་ལུ་སླར་ཡང་བྱོན་པ། ད་སྤྱིར་བཏང་གི་ད་ང་བཅས་ར་གདུལ་བྱ་གི་བསོད་ནམས་ལས་བརྟེན་ཏེ་གི་ད་ཨ་ཙི་ཙི་འགྲིག་མ་སོང་མ་གཏོགས་ཅིག་གཙང་པ་རྒྱ་རས་ཁོ་རའི་གི་གདུང་ལུ་ར་ཁོ་རའི་གི་སྤྲུལ་པ་དགུ་བྱུང་བ་ལུང་བསྟན་ཡི་ཟེར། ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མདུན་ན་ཡོདཔ་སྨོ། གདུང་འདིར་སྤྲུལ་པ་དགུ་རུ་ལུང་བསྟན་པའི་སྙིང་པོའི་གསལ་བྱེད་གཉིས་པ་ཟེར་སྐབས་སུ་ལུ་ད་གདུང་འདི་ལུ་ར་ཏེ་གཙང་པ་རྒྱ་རས་ཀྱི་སྤྲུལ་པ་དགུ་ཏེ་བྱོན་ནི་སྦེ་ལུང་བསྟན་ཏེ་ཡོད་ཟེར། ཨ་ནི་ཡོད་པའི་གི་ནང་ལས་ཏེ་སྙིང་པོ་གསལ་བྱེད་དང་པོ་འདི་རྒྱལ་དབང་རྗེ་ཀུན་དགའ་དཔལ་འབྱོར། ད་གཉིས་པ་འདི་ཏེ་ང་བཅས་ར་ཐམས་ཅད་ཀྱི་སྐྱབས་མགོན་ནི་རིགས་བདག་ཏེ་དྲིན་ཅན་ངག་དབང་རྣམ་རྒྱལ་མས་སྨོ་ལགས། ད་སྤྱིར་བཏང་གི་ང་བཅས་ར་རྒྱལ་དབང་རྗེ་ཀུན་དགའ་དཔལ་འབྱོར་འདི་ད་དུས་རབས་15པའི་ནང་ལུ་འཁྲུངས། ད་སྤྱི་ལོ་འབད་བ་ཅིན་1428དེ་ཅིག་ཁར་འཁྲུངས་ནུག་སྨོ། གནམ་ལོ་ས་སྤྲེལ། དེ་ལས་ཨོ་རྒྱན་གུ་རུ་རིན་པོ་ཆེ་གི་ད་ལུང་བསྟན་ག་དེ་སྦེ་ར་འདུག་ཟེར་བ་ཅིན་ལུང་བསྟན་ལེ་ཤ་ཅིག་ར་ཡོདཔ་མས། ད་ཡོངས་གྲགས་ཀྱི་དྲི་མེད་ལྷུན་པོ་གི་གཏེར་ལུང་ནང་ལུ་ཨོ་རྒྱན་སྤྲུལ་པ་ས་ཁམས་སྤྲེལ་ལོ་པ། བོང་ཐུང་རྒྱལ་པོའི་ཆ་བྱད་ཅན་ཞིག་གིས། བུ་ཆུང་ས་ཡི་གནས་ཀྱི་སྒོ་ཡང་འབྱེད། ཐ་མ་འཇིགས་པ་ཆེ་ལས་སྐྱོབ་པར་བྱེད་ཟེར། ད་ཨ་ནི་ལུང་བསྟན་འདི་ཏེ་ཡོངས་གྲགས་ཨིན་མས་ལགས། ཏེ་ད་ལོ་རྟགས་དང་བཅས་པ། དེ་ལས་རྒྱལ་པོ་གི་ཆ་བྱད་ཟེར་བའི་སྐབས་སུ་ལུ་ད་ཁོ་ར་ལུང་གི་གདན་འཛིན་ཨིན་པས། ད་དཔལ་ལྡན་འབྲུག་པའི་གི་ང་བཅས་ར་ཆོས་འཁོར་འཛིན་མི་གི་ནང་ལུ་ད་རྒྱལ་པོ་བཟུམ་ཅིག་ཨིན་མས་སྨོ། ཏེ་མར་བུ་ཆུང་ས་ཡི་གནས་སྒོ་བདེ་ཆེན་ཧ་ཧ་དགོད་པའི་གནས་ཟེར་མི་འདི་ཙ་རི་གསར་མ་འདི་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱིས་སྒོ་ཕྱེ་ཕྱེཝ་ཨིན། དེ་ལས་ཐ་མ་བཟློག་པ་ལ་སོགས་པའི་གི་ད་ཁོ་རའི་གི་གསང་བའི་རྣམ་ཐར་ལེ་ཤ་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་ནང་ལུ་ད་ཆོས་འབྱུང་སྤྱི་གི་ཏེ་འགྲོ་སྟངས་དང་མཐུན་པ་སྦེ་ཏེ་ད་མདོར་བསྡུས་སྦེ་བཤད་བཞག་སྟེ་འབད་ས་ཅིག་རུང་ད་ང་བཅས་ར་དཔལ་རྒྱལ་བའི་དབང་པོ་ཏེ་རྒྱལ་དབང་ཀུན་དགའ་དཔལ་འབྱོར་ཟེར་མི་འདི་ད་བསམ་གྱིས་མི་ཁྱབ་པའི་བཀའ་དྲིན་ཅན་གྱི་བདག་ཉིད། ཏེ་སྤྱིར་བཏང་གི་དགུང་ལོ་49བརྒལ་ཏེ་མ་བཞུགས་པས། ཨིན་རུང་དགུང་ལོ་49གི་ནང་འཁོད་ནང་ལུ་གནམ་མེད་ས་མེད་འགྲོ་དོན་འཕྲིན་ལས་བསམ་གྱིས་མི་ཁྱབ་པ། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡང་ཏེ་ནཱ་ད་ང་བཅས་ཀྱི་སྔགས་ལུང་གི་ཁ་ཐུག་ལུ་བྱོན། གདན་ས་གཙོ་བོ་རྡོ་མཆོད་རྟེན་ཨིན་མས་སྨོ་ལགས། ད་རྡོ་མཆོད་རྟེན་ལུ་བྱོན་མི་གི་སྐབས་ལུ་ད་ཨ་ནཱ་གི་འདི་ཆ་མཉམ་བདེ་གཤེགས་མཆོད་རྟེན་ཆ་བརྒྱད་ད་ཨ་ནཱ་ལུ་གཟིགས་ཏེ་གི་སྦེ་ཏེ་ད་རྡོ་ཡི་ལུགས་ལུ་གཟིགས་པའི་གི་ཏེ་ལོ་རྒྱུས་འདུག། ད་དེ་ཚུ་རྣམ་ཐར་རྒྱས་པའི་ནང་ཡོད་དོ་མས་སྨོ་ཤིག་ལགས། ཏེ་ཕར་མོན་བུམ་ཐང་གི་ཁ་ཐུག་ལས་མར་ཡང་བྱོན་ཏེ་གི་ཕར་ལས་མར་ཡང་སྒྲུབ་སྡེ་བཙུགས་པའི་གི་ལོ་རྒྱུས། ད་དེ་སྒང་མོན་མོན་ཟེར་དོ་ཡོདཔ་སྨོ། ང་བཅས་ནཱ་ལུ་མོན་སྤ་གྲོ་མོན་བུམ་ཐང་ཟེར་མ་གཏོགས་ཅིག་པོ་ཏེ་ད་ད་རེས་ནངས་པ་བཟུམ་སྦེ་དཔལ་ལྡན་འབྲུག་པའི་རྒྱལ་ཁབ་ཟེར་བའི་གི་མིང་འདི་ཏེ་མ་དར་བའི་གི་ཧེ་མ་ཨིན་མས་ལགས། ད་ང་བཅས་ཀུན་མཁྱེན་རིན་པོ་ཆེ་གི་ནང་ལུ་དེ་ལས་ཏེ་ད་ནཱ་ལས་མར་ད་ཀུན་མཁྱེན་རིན་པོ་ཆེ་གི་འདི་ཆ་ཚང་ཅིག་ཏེ་མར་མཇུག་བསྡུ་ད་དགོཔ་བཟུམ་ཅིག་འདུག་ལགས། ག་ཅི་སྨོ་ཟེར་བ་ཅིན་ཕར་དང་ཚུར་སླ་བསྲེ་རྐྱབ་སྟེ་འབདཝ་ད་ཨ་ཙི་ཅིག་ཏེ་ཉན་མི་འདི་ཚུ་ཏེ་ག་ཅི་ཨིན་ན་ད་ཨ་ནི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་ག་ནི་ཡང་འོང་ནི་མིན་ནུག་ཟེར་མནོ་སྟེ་གི་ཐུགས་བཞེད་གནང་ནི་མས་པ་ལགས། ད་ཨ་ནི་ལུ་ཏེ་ད་རེས་ང་གིས་དང་པ་ར་ཏེ་ད་རྒྱལ་དབང་རྗེ་གིས་འདི་ཀུན་མཁྱེན་ཁོ་རའི་གི་ནང་ལུ་མར་གསུངས་མི་འདི་མར་ཞུ་ད་གེ་མས། ཏེ་མ་པ་རྒྱས་བཤད་འདི་ཕར་སོ་སོ་སྦེ་ར་ཏེ་ང་གིས་ཏེ་འབདཝ་ལགས། ད་དེ་ནང་ལུ་ཏེ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་འདི་སྲས་དཔལ་རྒྱལ་བའི་དབང་པོ་ཟེར་ད་དྲིན་ཅན་ཤེས་རབ་བཟང་པོ་གི་སྲས་ཏེ་དཔལ་རྒྱལ་བའི་དབང་པོ་ཀུན་དགའ་དཔལ་འབྱོར་ཨིན་པས། ཆུང་ངུ་ནས་གཞུང་ཚོགས་མང་པོ་བཟུང་ཟེར་དགུང་ལོ་ཆུང་ངུ་གི་སྐབས་ལས་ཏེ་གཞུང་གི་ཚོགས་མང་པོ་ཅིག་ཐུགས་ལུ་བཟུང་། ཏེ་ཡབ་ཁོ་ར་ཞལ་བཞུགས་པའི་སྐབས་ལུ་གསན་པ་མཐར་ཕྱིན་མཛད་དེ་གི་སྦེ་དགུང་ལོ་8པ་ལུ་ཏེ་གདན་ས་གི་ད་ར་ལུང་གི་གདན་འཛིན་གྱི་གདན་ས་ལུ་བསྐོས། དེ་ནང་ལུ་ཚོགས་པ་ལུ་དགུང་ལོ་8ལས་ར་བརྟག་གཉིས་འདི་ཚུ་བཤད། དེ་ལས་ཡབ་ཞི་བར་གཤེགས་ཏེ་གི་སྦེ་ད་ཁྲོ་ཆུ་ནམ་མཁའི་རྣལ་འབྱོར་སྤྱན་དྲངས། ཏེ་ཁོང་གྲུབ་ཆེན་དཀོན་མཆོག་བསམ་གྲུབ་དང་མཁས་གྲུབ་རིན་ཆེན་མཁས་གྲུབ་ལས་རིམ་པའི་གི་སློབ་མ་ཨིན་ཟེར་སྨོ། ད་ཨ་ནི་དེ་ལས་ཏེ་ཁྲོ་ཆུ་གི་ཞབས་ས་ལས་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་ཕ་ཆོས་བུ་ཆོས་འདི་ཚུ་ད་ག་ཁོང་ལས་གསན་གསནམ་ཨིན་མས་ལགས། ད་རྩ་བའི་བླ་མ་འདི་ཁྲོ་ཆུ་རིན་པོ་ཆེ་སྦེ་བརྩིཝ་མས་པ་ལགས། ཏེ་མ་པ་མཁས་པ་མང་པོ་ཅིག་ལས་ཏེ་གསན་སྦྱངས་གནམ་མེད་ས་མེད་མཛད་ནུག་ལགས། དེ་ལས་ད་ཁྲོ་ཆུ་རིན་པོ་ཆེ་གི་ཞལ་ལས་ག་དེ་སྦེ་གསུངས་ཡི་ཟེར་བ་ཅིན་ཁོང་གི་ཞལ་ལས་ཁྱོད་བརྒྱུད་པ་འདི་ཡི་གི་གདུང་མི་གཅོད་ན་ཟེར། སྒྲུབ་པའི་གཙོ་བོ་བླ་མ་སྒྲུབ་པ་ལ་གྱིས། ད་ཨ་ནི་གདམས་ངག་གདམས་ངག་ཟེར་མི་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ར་དཔེ་ཐོག་གི་ད་དཔེ་ཆ་པོ་ཏི་བརྒྱ་སྦེ་ར་ལོང་སྟེ་འབད་ས་ཅིག་རུང་ཏེ་མཐར་ཐུག་ལུ་མན་ངག་ཟེར་ཚུར་བཅུད་བཅུད་དུ་བསྡུས་ཏེ་གི་སྦེ་ཏེ་མན་ངག་མན་ངག་ཟེར་མི་འདི་ཏེ་ང་བཅས་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་ཏེ་ག་དེ་སྦེ་གསུངམ་སྨོ་ཟེར་བ་ཅིན་ མན་ངག་ཟེར་མི་འདི་གི་གོ་བ་འདི་ག་དེ་སྦེ་ལེན་དགོ་ཟེར་བ་ཅིན་ཚིག་གི་སྤྲོས་པ་རྒྱ་ཆེ་བ་མན་ཟེར། མན་ཟེར་མི་ཨ་ནི་ཟེར་མས། ངག་ཟེར་མི་འདི་དོན་གྱི་གནད་གཅིག་ཏུ་བསྡམས་པའི་ངག་ཅིག་ལུ་མན་ངག་ཟེར། ཏེ་ཨ་ནི་སྦེ་གོ་དགོ་ཟེར། ད་ཚིག་གི་སྤྲོས་པ་འདི་ཕར་རྒྱ་ཆེ་སྟེ་གནམ་མེད་ས་མེད་འགྱོ་བའི་སྒང་ལས་ཏེ་ང་བཅས་ར་དོན་གྱི་གནད་གཅིག་ཏུ་བསྡུས་ཏེ་གི་ཏེ་གང་ཟག་གཅིག་གིས་ཏེ་ཉམས་སུ་ལེན་ནི་ལུ་ལཱ་ཁག་འདུག་པ་སྨོ། དཔེར་ན་ཧེ་མ་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བོད་ལུ་བྱོན། ད་ཨ་ནི་གི་སྐབས་ལུ་ཏེ་ལོ་ཙཱ་བ་རིན་ཆེན་བཟང་པོ་གནམ་མེད་ས་མེད་ཀྱི་ད་མཁས་པ་རྒྱ་ཆེན་པོ་སྦེ། དེ་ལས་ཏེ་ཇོ་བོ་ལུ་གནམ་མེད་ས་མེད་དད་པ་ཟེར་མི་མས་པ། དེ་ལས་ཨིན་རུང་ད་ད་ཅི་ད་ཁོ་རའི་གི་གདན་ས་ལུ་གདན་འདྲེན་མ་ཞུ་བ་ཅིན་ཏེ་མི་འདི་ཚུ་གིས་ཏེ་ཁ་བཏང་། ད་རེས་ནངས་པ་ང་བཅས་ཨ་ནི་སྦེ་འདུག་པ་ཏེ་སྨོ། ད་བླམ་ལུ་དད་པ་ཡོད་རུང་མེད་རུང་ཏེ་ད་རྗེས་འཇུག་གི་སློབ་མ་དང་སྦྱིན་བདག་གི་ངོ་ལུ་བལྟ་སྟེ་ཏེ་འབད་དགོཔ་ལེ་ཤ་ཐོནམ་མས་པ་ཨིན་མས། དེ་སྦེ་མ་འབད་བ་ཅིན་ཏེ་སློབ་མ་དང་སྦྱིན་བདག་འདི་ཚུ་གིས་དེ་ལས་རང་ལུ་སྡང་ཡི་དགྲ་སྦེ་བརྩིས་ཏེ་འགྱོཝ་མས་པ་ཏེ་ཨིན་མས། ཏེ་རང་བླ་མ་ལུ་དད་པ་ཡོད་རུང་འདྲ་མེད་རུང་འདྲ་ད་དེ་ཚུ་གི་ངོ་ལུ་སོང་སྟེ་གི་སྦེ་ཏེ་བླ་མ་གདན་འདྲེན་ཞུ་དགོཔ་ལེ་ཤ་ཐོནམ་ཨིན་མས་ལགས། དཔེར་ན་ཕྱིའི་རྒྱལ་ཁབ་ད་ཨོསི་ཊྲེ་ལི་ཡ་བཟུམ་ཅིག་འབད་རུང་ཨ་ནི་སྦེ་ཨིན་ཟེར་མས་པ་ལགས། ཏེ་བླམ་འདི་ཚུ་ཕར་བྱོན་འབདཝ་ད་ལུ་ཏེ་རང་རང་སོ་སོ་གི་སྡེ་ཚན་སྡེ་ཚན་ང་བཅས་ལོ་རྒྱུས་སྦེ་གོཝ་ཨིན་མས་ལགས། ད་ཨ་ནི་སྦེ་འབད་དེ་ལས་ཨ་ནི་སྦེ་ཏེ་ད་ཨ་ནི་བླམ་འདི་ཚུ་བྱོནམ་ད་ལུ་དེ་ལས་ཏེ་རང་ཕར་མ་འགྱོ་འགྱོ་ཅིག་འབད་བ་ཅིན་ཏེ་རུང་བླམ་ལུ་ཏེ་དེ་ཚུ་ཁྱད་པར་གང་ཡང་མིན་ནུག་པ་ཏེ་སྨོ། མཁྱེན་མི་མཁྱེན། ད་ཨ་ནི་ཏེ་ད་ང་བཅས་ཕྱག་ཞུ་མི་དང་དེ་ལས་ཏེ་དེ་ནང་གི་སྡེ་ཚན་འདི་ཚུ་གིས་འབད་ཞིནམ་ལས་ཏེ་ཁོང་ད་རེས་ནངས་མ་འོང་ལོ། བླ་མ་ཨ་ནི་བྱོནམ་ད་ཁོང་མི་འོང་མས་ལོ། ཨ་ནི་སྦེ་འབད་ལོ་ཟེར་ཏེ་དེ་ལས་གནམ་མེད་ས་མེད་གཅིག་གཅིག་ལུ་ཁ་བཏང་། དེ་ལས་གཙང་བཏང་སྡོད་དོ་བ་དོན་དག་ག་ནི་མེད་པར་མི་གཞི་མེདཔ་ཐལ། ཏེ་སྡང་ཡི་དགྲ་རུ་བཟུང་སྟེ་གི་འགྱོ་ནི་འདི་ང་བཅས་ར་འཇིག་རྟེན་གྱི་ཆོས་ཉིད་མས་ལགས། ཏེ་སྐྱོན་སྦེ་མེན། ད་ཨ་ནི་འཇིག་རྟེན་འཁོར་བ་འདི་ནང་ལུ་སྐྱེས་ཚར་ཞིནམ་ལས་ཏེ་འཁོར་བའི་གི་རང་བཞིན་ཟེར་མི་ཅིག་འོང་ནི་འདུག་པ། ད་ཨ་ནི་བཟུམ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ཡང་ལྟ་མས། ད་བླ་མ་ཁོང་ར་ལུ་གནམ་མེད་ས་མེད་ཀྱི་རྣམ་གཞག་ག་ནི་མེད་དེ་འབད་ས་ཅིག་རུང་ཏེ་བླ་མའི་གི་འོག་ལུ་སྡོད་མི་གི་སྡེ་ཚན་ཕྱོགས་སོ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 ་སྦྱིན་བདག་འབད་རུང་སློབ་མ་འབད་རུང་གྲྭ་སྡེ་རིགས་སོ་སོ་བཅས་པའི་སྒང་ལས་དེ་ལས་ཨ་ནི་འདི་ཚུ་གི་བྱིའུ་གིས་སྦེ་དེ་ལས་ཏེ་དཀའ་ངལ་ལེ་ཤ་ཅིག་ཐོན་མི་འདི་ཨ་ནི་ཨིན་མས་ལགས། ད་འདི་ང་བཅས་ར་རྐྱངམ་ཅིག་མེན། ཏེ་ད་འཛམ་བུ་གླིང་སྤྱིར་བཏང་གི་འགྲོ་སྟངས་བཟུམ་ཅིག་མས་པ། ད་དཔེར་ན་ལུ་ཡེ་ཤུ་གི་བླམ་འདི་ཚུ་བྱོནམ་ད་ཨ་ནི་པོབ་ཟེར་མི་འདི་ཚུ་ད་རེས་ནངས་པ་ཡེ་ཤུ་གི་ད་ང་བཅས་ནཱ་འབད་བ་ཅིན་ཏེ་བླམ་མཁནམ་བཟུམ་ཅིག་མས། ཨ་ནི་འདི་ཚུ་ཕར་དང་ཚུར་ཁོང་ར་ཏེ་ད་གདན་འདྲེན་ཞུཝ་ད་ལུ་ཨ་ནི་བཟུམ་མ་ཞུ་བ་ཅིན་ཏེ་ཀ꯭རིས་ཅན་ད་ཀ꯭རིས་ཅན་གྱི་ནང་འཁོད་ནང་ལུ་ཏེ་ད་གཉིས་ཡོདཔ་སྨོ། ཏེ་ཨོར་ཐོ་ཌོགསི་དང་དེ་ལས་ཀེ་ཐོ་ལིག་ཟེར། ད་ཨ་ནི་ཀེ་ཐོ་ལིག་འདི་ཚུ་གི་ཡོད་ས་ལུ་འབདཝ་ད་ཨ་ནི་པོབ་འདི་གདན་འདྲེན་མ་ཞུ་བ་ཅིན་ཏེ་ཁོང་ར་གཅིག་གཅིག་ལུ་ཁ་བཏང་སྟེ་གི་སྦེ་ད་ཨ་ནི་སྦེ་འབད་དོ་མས། ད་རོ་མན་ཀེ་ཐོ་ལིག་ཟེར་མི་འདི་ཏེ་ཆོས་ལུགས་གསར་མ་ཨིན་མས་པ། ཏེ་ད་ང་བཅས་ར་ཁོང་ཀྲིས་ཅན་ནང་ལུ་ཡང་གསར་མ་དང་རྙིང་མ་ཟེར་གཉིས་འདུག་པ་ཏེ། རྙིང་མ་འདི་ཨ་ནི་མས། ཨོར་ཐོ་ཌོགསི་ཟེར་མི་འདི་ར་ཤི་ཡ་དང་ཨ་ཚུ་ནང་པ་ཏེ་དར་ཁྱབ་ཆེ་དྲགས་སྦེ་ཡོད་མི་འདི་ཨ་ནི་མས། དེ་ལས་རོ་མན་ཀེ་ཐོ་ལིག་འདི་ཏེ་གཙོ་བོ་ཨི་ཊ་ལི། ཏེ་ཨི་ཊ་ལི་གི་ནང་ཚན་ལུ་ཏེ་རོམ་གྱི་རྒྱལ་ས་གི་ཏེ་ནང་ན་ལུ་ཏེ་ཁོང་རའི་གི་ཏེ་ད་ཅིག་འདུག་པ་སྨོ། སྡེ་ཚན་ཅིག་ཝེ་ཊི་ཀན་ཟེར་ཨ་ནི་ང་བཅས་ར་སི་ཊི་ཆུང་ཀུ་ཅིག། ཏེ་དེ་མ་པ་རྒྱལ་ཁབ་སྦེ་ཁོ་རང་སོ་སོ་སྦེ་ཨིན་མི་ལོ་རྒྱུས་མས་ལགས། ས་ཆ་གི་གནམ་མེད་ས་མེད་སྦོམ་མེད་དེ་འབད་ས་ཅིག་རུང་གནམ་མེད་ས་མེད་ཀྱི་ཤུགས་འགྱུར་སྟོབས་གནམ་མེད་ས་མེད་ཀྱི་ཆེ་དྲགས། ད་ཨ་ནི་སྦེ་འདུག། གང་ལྟར་ཡང་ད་དེ་ཨ་ནི་སྤྱིར་བཏང་གི་ལོ་རྒྱུས་ཨ་ནི་སྦེ་ཐོན་ཨིན་པས་སྨོ། ད་ག་ལ་བ་དེ་ཟེར་ག། ད་ཨ་ནི་འབདཝ་ད་ལུ་ད་མན་ངག་ཟེར་མི་འདི་ད་མན་ངག་མན་ངག་ཟེར་མི་འདི་ཏེ་ཚིག་གི་སྤྲོས་པ་རྒྱ་ཆེ་བ་མེན་ཟེར། དོན་གྱི་གནད་གཅིག་ཏུ་བསྡུས་པའི་གི་ངག་ཨིན་པའི་རྒྱུ་མཚན་གྱིས་མན་ངག་ཟེར་སླབ་དགོ་ཟེར། ཏེ་ང་བཅས་ར་རྩ་བའི་བླམ་ཤིང་ཆ་གིས་ཨ་ནི་ཁྲིག་ཁྲི་ར་གསུང་ནི་ཡོད་ལགས། ད་ཨ་ནི་ང་བཅས་སེམས་ཁར་འདུག་ད་ལྟོ། ཨ་ནི་སྦེ་ཨིན་ཟེར། ཏེ་ད་ཨ་ནི་འབདཝ་ད་ལུ་ད་དེ་ཚུ་ཡང་ཏེ་ད་ང་བཅས་གོ་རྒྱུ་ཆེན་པོ་ཅིག་འདུག་མནོ་སྟེ་གི་སྦེ་ཏེ་ནཱ་ཞུ་དཔ་ཨིན་ལགས། ཏེ་རྩ་བའི་བླ་མ་གི་གསུང་ཨིན་མས་སྨོ་ལགས། དེ་ལས་ད་ཨ་ནཱ་ལུ་ཏེ་ད་འཁྲུལ་ཞིག་ནམ་མཁའི་རྣལ་འབྱོར་གྱིས་ཏེ་རྒྱལ་དབང་རྗེ་ལུ་ད་ཁྱོད་བརྒྱུད་པ་འདི་གི་གདུང་མ་གཅོད་པ་ཅིག་འབད་དགོ་པ་ཅིན་ཏེ་ག་ཅི་འབད་དགོ་ཟེར་བ་ཅིན་ད་སྒྲུབ་པའི་གི་གཙོ་བོ་འདི་བླ་མ་སྒྲུབ་པ་ལུ་གིས་འབད་དགོ་ཟེར། མཆོད་པའི་གི་གཙོ་བོ་འདི་བླ་མ་མཆོད་པ་ལུ་གིས་ཟེར། མཆོད་པ་ཐམས་ཅད་ཡོངས་སྤངས་ཏེ། བླ་མ་མཆོད་པ་ཡང་དག་བརྩམ། དེ་ཉིད་པས་ནི་ཀུན་མཁྱེན་གྱི། ཡེ་ཤེས་མཆོག་ནི་ཐོབ་པར་འགྱུར་ཟེར་ཨིན་མས། དེ་བཟུམ་སྦེ་ཉམས་ལེན་གྱི་གཙོ་བོ་འདི་ཏེ་གསོལ་འདེབས་ལུ་ཏེ་འབུངས་དགོ་ཟེར། ཏེ་ད་ང་བཅས་ར་བློ་བླ་མ་ལུ་གཏོད། གྲོགས་གསོལ་འདེབས་ལུ་ཚུད་ཟེར་མི་འདི་ང་བཅས་ར་གི་སྒྲུབ་པ་བཀའ་བརྒྱུད་ཀྱི་ཏེ་ད་ཆོས་ཐམས་ཅད་ཀྱི་རྩ་བ། ཏེ་ཉམས་ལེན་གྱི་གནད་འདི་ཨ་ནཱ་ལུ་འདུག་ཨིན་ཟེར་མས་པ་ལགས། ཏེ་ད་སྔོན་བྱོན་རྒྱལ་བ་གོང་མ་མང་ཆེ་བ་ཅིག་གིས་དེ་སྦེ་གསུངས་ཨིན་པས་ལགས། ད་རུང་དེ་ངེ་གི་ཉམས་སྣང་ནང་ལུ་ཤར་ཤརཝ་མེན་སྨ་རེ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ང་བཅས་ར་གསོལ་བ་འདེབས་པ་ལ་གིས་གསུངས་པ་བཞིན་དུ་མཛད་དེ་གི་སྦེ་ཏེ་ད་ཕྱག་རྒྱ་ཆེན་པོ་གི་ཁྲིད་བསྐྱངམ་ད་ལུ་ཏེ་གནས་ལུགས་ཀྱི་རྟོགས་པ་ཤར་ཤརཝ་ཨིན་ཟེར། ད་ང་བཅས་ར་ཏེ་དཔེར་ན་ཨ་ནི་སྤྱིར་བཏང་གི་ཕྱག་ཆེན་སྒོམ་རུང་རྫོགས་ཆེན་སྒོམ་རུང་ཉམས་ལེན་གྱི་གཙོ་བོ་བླ་མའི་རྣལ་འབྱོར་འདི་མ་བསྟེན་པ་ཅིན་རྒྱུད་ལུ་རྟོགས་པ་ཤར་ནི་ལཱ་ཁག་ཡོད་ཟེར་མང་ཤོས་ཅིག་ནང་ར་དེ་སྦེ་གསུངས་ཏེ་འདུག་ལགས། ཏེ་ད་ང་བཅས་ར་ཕྱག་ཆེན་རྫོགས་ཆེན་སྒོམ་མི་ ཏེ་ད་ག་ཅི་ར་སྒོམ་རུང་ཞི་བྱེད་ཨིན་རུང་གཅོད་ཡུལ་ཨིན་རུང་སྨོ་ལགས། དེ་བཟུམ་སྦེ་ཤངས་པའི་གི་ནི་ཀུ་ཆོས་དྲུག་གི་ཉམས་ལེན་ཨིན་རུང་འདྲ། ཏེ་ས་སྐྱ་པའི་གི་ལམ་འབྲས་ཨིན་རུང་འདྲ། ག་ཅི་ཨིན་རུང་འདྲ། ད་གཙོ་བོ་འདི་བླ་མའི་རྣལ་འབྱོར་འདི་བསྟེན་པ་ཅིན་ཏེ་རྒྱུད་ལུ་རྟོགས་པ་ཤར། ཏེ་བླ་མའི་གི་བྱིན་རླབས་འདི་རང་ལུ་ཞུགས་པའི་སྒང་ལས་བླ་མའི་བྱིན་རླབས་གང་གིས་སྙིང་ཞུགས་པ། རྫོགས་པའི་སངས་རྒྱས་སྤར་ནས་སྟོན་པ་འདྲ། ཨིན་མས། རི་བོང་རྩེ་ནས་འགའ་ཞིག་ལྷུང་གྱུར་ན། ལྷུང་བར་མི་འགྱུར་སྙམ་ཡང་ལྷུང་བར་འགྱུར་ཟེར། བླ་མའི་དྲིན་གྱིས་ཕན་པའི་ལུང་ཐོབ་ན། གྲོལ་བར་མི་འགྱུར་སྙམ་ཡང་གྲོལ་བར་འགྱུར་ཟེར། ད་ཨ་ནི་བཟུམ་མའི་ལུང་ལེ་ཤ་འདུག་ལགས། ང་བཅས་བཀའ་བརྒྱུད་རིན་པོ་ཆེ་འདི་ལུ་ཨིན་མས། སྒོམ་སེམས་ཀྱིས་གྲོལ་བ་ཐེ་ཚོམ་ཟ། མོས་གུས་ཀྱིས་གྲོལ་བ་ཐེ་ཚོམ་མེད་ཟེར། ཨ་ནི་འདི་ཚུ་ཆ་མཉམ་ད་བླ་མ་སྒྲུབ་པ་ལུ་བརྟེན། ཏེ་ཆོས་རྗེ་རྗེ་བཙུན་མི་ལ་རས་པ་བཟུམ་ཅིག་འབད་རུང་ཏེ་ལྟ་མས། ཁོ་གིས་མགུརམ་གསུང་རེ་གསུང་ཚད་ཅིག་ནང་ལུ་རྗེ་མི་བསྐྱོད་ཀྱི་ངོ་བོ་རྡོ་རྗེ་འཆང་། སྒྲ་སྒྱུར་མར་པའི་ཞབས་ལ་འདུད་ར་ཟེར། ཏེ་བླ་མ་རྐྱངམ་ཅིག་ལུ་མ་གཏོགས་ཅིག་ད་དེ་བླ་མ་རྐྱངམ་ཅིག་ལུ་ཨིན་མི་འདི་ག་ཅི་སྨོ་ཟེར་བ་ཅིན། ད་སྐྱབས་གནས་ཐམས་ཅད་བླ་མ་ལུ་འདུས་ཏེ་འགྱོཝ་མས་པ་ཏེ། དེ་གི་གནད་ཁ་འདི་ཤེས་ཏེ་འོང་མི་ག་ལས། ཏེ་ང་བཅས་ར་ག་ཅི་ལོ། བླ་མ་སངས་རྒྱས་བླ་མ་ཆོས། དེ་བཞིན་བླ་མ་དགེ་འདུན་ཏེ། ཀུན་གྱི་མཛད་པོ་བླ་མ་ཡིན། དཔལ་ལྡན་བླ་མ་རྡོ་རྗེ་འཆང་ཟེར་ཨིན་མས། ད་དེ་ལས་ང་བཅས་ར་རྗེ་རྒྱལ་ཚངས་པ་གིས་མཛད་པའི་གི་ད་བླ་མ་གསང་རིམ་ནང་ལུ་ཚར་གཅིག་མཇལ་ཤིག་སྨོ་ལགས། ད་བླ་མ་གསང་རིམ་ནང་ལུ་མཇལ་བ་ཅིན་ཏེ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དཔའ་བོ་དཔའ་མོ་ཆ་མཉམ་རྩ་བའི་བླ་མའི་གི་རོལ་པ། ཏེ་ད་རྩ་བའི་བླ་མ་གཅིག། ཏེ་ང་བཅས་ར་མང་ཆེ་བ་ཅིག་ཏེ་རྒྱུད་ལུ་ཉམས་རྟོགས་མ་ཤར་མི་འདི་ཏེ་བླ་མ་འདི་ལུ་ཐ་མལ་སོ་སོ་སྐྱེ་བོའི་གི་སྣང་བ་སྦེ་བལྟ། བླ་མའི་གི་ཡོན་ཏན་རྒྱ་ཆེ་ར་ཡོད་རུང་ཏེ་སེམས་ལུ་འཕྲོད་ནི་མེད། བླ་མའི་གི་སྐྱོན་ཆུང་ཀུ་ཅིག་མཐོང་པ་ཅིན་ད་ཨ་ནི་བོ་ཏེ་གཞི་བཞག་སྟེ་གི་སྦེ་ཧ་ལམ་ཏེ་ད་ཨ་ནི་སྦེ་འབདཝ་མས། དགེ་བའི་བཤེས་གཉེན་མེན་རུང་བཟུམ་མེན་མས། ག་ཅི་མེན་ལོ་ཟེར་ཨིན་མས། ཏེ་ད་ང་བཅས་ར་སྐྱོན་དང་ཡོན་ཏན་འདི་གི་ནང་ལས་ཡོན་ཏན་འདི་གཙོ་བོ་བཏོན་ཏེ་བཟུང་དགོ་ཟེར་ཨིན་མས། སྐྱོན་བལྟ་སྟེ་གི་འབད་བ་ཅིན་སྐྱོན་གྱིས་ཏེ་རང་གི་རྒྱུད་ལུ་རྟོགས་པ་ཤར་ནི་ལ་སོགས་པ་དེ་དག་ཐམས་ཅད་ལུ་སྒྲིབ་པའི་ཨིན་ཟེར། ཡོན་ཏན་བཟུང་པ་ཅིན་དེ་ལས་སྐྱོན་དང་ཡོན་ཏན་གཉིས་ཀྱི་ནང་ལས་ཡོན་ཏན་འདི་བཟུང་སྟེ་གི་འབད་བ་ཅིན་དད་པ་དང་དག་སྣང་མོས་གུས་འདི་ཚུ་ཡར་འཕེལ། དེ་འཕེལ་བ་ལས་བརྟེན་ཏེ་ཏེ་རྩ་བ་འདི་ཁེབ་ས་འདི་རང་ལུ་ཐོན་ནི་མས་ཨིན་མས། ད་སྐྱོན་གྱིས་དངོས་གྲུབ་ཉམས་པར་བྱེད། ཡོན་ཏན་བཟུང་ན་དངོས་གྲུབ་ཐོབ་ཟེར། ད་དེ་བཟུམ་མའི་ལུང་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཉམས་ལེན་གྱི་གཙོ་བོ་ཏེ་གསོལ་བ་འདེབས་པ་ལ་གྱིས་གསུངས་པ་བཞིན་དུ་ཏེ་འཁྲུལ་ཞིག་ནམ་མཁའི་རྣལ་འབྱོར་གྱིས་ཏེ་བཀའ་ཡང་དེ་སྦེ་གནང་། གནངམ་བཞིན་དུ་སྦེ་དེ་གུ་གཙོ་བོ་བཏོན་ཏེ་མཛད་པ་ལས་བརྟེན་ཏེ་གི་སྦེ་ཏེ་ཕྱག་རྒྱ་ཆེན་པོ་གི་ཁྲིད་བསྐྱངམ་ད་ལུ་ཏེ་གནས་ལུགས་ཀྱི་རྟོགས་པ་ཤར་ཤརཝ་ཨིན་ཟེར་ཨིན་མས། དེ་ལས་དེ་གིས་ཏེ་ང་ར་ཇི་ལྟ་བའི་གི་ཕྱོགས་ནས་འཁྲུལ་ཞིག་རིན་པོ་ཆེ་ནམ་མཁའི་རྣལ་འབྱོར་སྐུ་དྲིན་ཆེ་ཟེར་གསུངས་མི་འདི་ཨ་ནི་མས་ལགས། དེ་ལས་བདེ་བ་ཅན་ནས་སློབ་དཔོན་བདེ་རིང་པ་ཟེར་མི་འདི་སྤྱན་དྲངས་ཏེ་གི་སྦེ་ཏེ་བསྡུས་གྲྭ་ཚད་མ་བསྡུས་གྲྭ་ཟེར་མི་འདི་ཏེ་ད་བོད་ཀྱི་བློ་ཡི་རིག་པ་ཁ་ཕྱེ་ནི་གི་དོན་དག་ལུ་ཕྱྭ་པ་ཆོས་ཀྱི་སེང་གེ་ལ་སོགས་པ་ཆ་ཚང་དེ་བཟུམ་ཚུ་ཡོད་པ་ལགས། ཚད་མ་རིག་པའི་གི་ད་ཚད་མ་སྔ་རབས་པ་དང་ཕྱི་རབས་པ་ཟེར་མི་ཚུ་ཚད་མ་སྔ་རབས་པའི་གི་སྐབས་ལུ་ཨ་ནི་ཆ་ཚང་དེ་བཟུམ་ད་གཙོ་བོ་ཕྱྭ་པ་ཆོས་ཀྱི་སེང་གེ་ལ་སོགས་པ་གིས་བོད་ཀྱི་བློ་རིག་པ་ཕར་སྒོ་ཕྱེ་ནི་གི་དོན་དག་ལུ་ད་ཨ་ནི་བསྡུས་གྲྭ་ཟེར་བསྡུས་ཟེར་མི་འདི་ཚད་མའི་གི་གཞུང་ནང་ལས་ཏེ་ཚུར་བསྡུས་ཞིནམ་ལས་ཏེ་བཟོ་བཟོཝ་ཨིན་ཟེར་མས་པ། ད་ཨ་ནཱ་ལུ་ཏེ་ང་བཅས་ར་གཙོ་བོ་མར་ཁ་དོག་དཀར་དམར་ལས་འགོ་བཙུགས་ཏེ་གི་ཨ་ནི་བློ་སྦྱང་ནི་གི་མས་པ་ཏེ་སྨོ་ཤིག། ཁ་དོག་གི་མཚན་ཉིད་ག་ཅི་སྨོ་ཟེར། ཏེ་མདོག་ཏུ་རུང་བ་ཁ་དོག་གི་མཚན་ཉིད་ཨིན་ཟེར། ཏེ་ཁ་དོག་ལ་དབྱེ་ན་ག་ཚོད་ཡོད་ཟེར། ཏེ་ད་རྩ་བའི་ཁ་དོག་བཞི་དང་ཡན་ལག་གི་ཁ་དོག་བརྒྱད་ཡོད་ཟེར། ཨ་ནི་བཟུམ་སྦེ་ཨིན་མས། དེ་བཟུམ་སྦེ་གཟུགས་ཀྱི་མཚན་ཉིད་ག་ཅི་སྨོ་ཟེར། ཏེ་ཨ་ནི་བཟུམ་སྦེ་སྒྲ་ཡི་མཚན་ཉིད་ག་ཅི་སྨོ་ཟེར། ད་དེ་ལས་ཨ་ནི་ལས་ཕར་ཏེ་མུ་གསུམ་མུ་བཞི་འདི་ཚུ་ཏེ་རྩ་བ་འདི་ང་བཅས་ཀྱི་བློ་ཏེ་རིག་པ་འདི་ཚུ་ཏེ་ཚད་མའི་གི་རྣམ་དཔྱོད་ཀྱི་རིག་པ་འདི་ཚུ་ཕར་ཚུར་འཕེལ་ནི་གི། དེ་ནང་དེ་ཉིད་ལས་ང་བཅས་ར་ལྡོག་པ་ངོས་འཛིན་ཟེར་མི་འདི་ཚུ་ཡང་ནང་དེ་སྦེ་བལྟཝ་ད་ལུ་ཏེ་ད་ཡུལ་གྱི་དོན་དག་ཟེར་ཡོད་ག་མནོ་བསམ་བཏང་དགོ་པ་ཏེ། བུམ་པའི་ལྡོག་པ་ག་ཅི་སྨོ། བུམ་པའི་ལྡོག་པ་བུམ་པ་ཨིན་ཟེར། ཏེ་ད་ཨ་ནི་བཟུམ་སྦེ་ལེ་ཤ་ཡོད་ལགས། ད་དེ་ཁོ་ར་ནང་གི་ཏེ་སྤྱིར་བཏང་གི་ང་བཅས་ར་ཕྱི་གླིང་པའི་ཁ་ལས་འབད་བ་ཅིན་ཊིག་ཟེར་སླབ་མས་སྨོ། ཁོ་རའི་གི་ཨ་ནི་འགྲོ་སྟངས་ཅིག། ཏེ་ད་བསྡུས་གྲྭ་གི་རྩོད་པ་རྐྱབ་པའི་སྐབས་སུ་བསྡུས་གྲྭ་གི་རིག་པའི་གི་འགྲོ་སྟངས་མ་ཤེས་པ་ཅིན་ག་ཅི་སླབ་ཨིན་ན་ར་མི་གོ་བ་ཏེ་ཨིན་མས། ཡིན་ལོ་མིན་ལོ་ཟེར་མི་འདི་ཚུ་ཏེ་བུམ་པ་མ་ཡིན་པ་ལས་ལོག་པ་འདི་བུམ་པ་ཨིན་ཟེར་ཨིན་མས། ད་བུམ་པ་ཡིན་པ་ལས་ལོག་པ་ཅིན་བུམ་པ་མ་ཡིན་ཟེར། ད་དེ་ལས་འབད་དགོ་ལས་ད་དེ་ལས་ཏེ་གྱངས་ཁ་ལེ་ཤ་ཅིག་བུམ་པ་མ་ཡིན་པ་ལས་ལོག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 ་པ་ཆོས་ཅན་བུམ་པ་ཡིན་པར་ཐལ་ཟེར་ཨ་ནི་བཟུམ། དེ་བཟུམ་སྦེ་བུམ་པ་ཡིན་པ་ལས་ལོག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 ་པ་ཆོས་ཅན་བུམ་པ་མ་ཡིན་པར་ཐལ་ཟེར། ཨ་ནི་བཟུམ་སྦེ་ད་ཨ་ནི་ཁ་བྱང་ནི་དང་ཏེ་རིག་པ་བྱང་ནི་གི་དོན་དག་ཨིན་མས་པ། ཏེ་གང་ལྟར་ཡང་དེ་ལས་ད་སློབ་དཔོན་བདེ་རིང་པ་ལ་སོགས་པ་སྤྱན་དྲངས་ཏེ་གི་སྦེ་ཏེ་བསྡུས་པ་དང་ཚད་མ་འདི་ཚུ་ལུ་སྦྱངས་ཟེར། ཏེ་དང་པ་ར་བསྡུས་གྲྭ་གི་རིགས་ལམ་གྱི་འགྲོ་སྟངས་ཅིག་ཤེས། ཚད་མའི་གི་འགྲོ་སྟངས་འདི་ཤེས་དགོ་པ། དེ་ལས་སྦེ་རིམ་པ་བཞིན་དུ་འབད་ཞིནམ་ལས་དེ་ལས་ཏེ་ང་བཅས་ར་དཔེ་བཞག་པ་ཅིན་བློ་རིག་ལེགས་ཤོམ་སྦེ་མ་བལྟ་བ་ཅིན་ཚད་མ་རྣམ་འགྲེལ་ལེའུ་གཉིས་པ་འདི་ཤེས་ཚུགས་པར་ལཱ་ཁག་ཡོད་པ་ཏེ། རྟགས་རིགས་ལེགས་ཤོམ་སྦེ་མ་བལྟ་བ་ཅིན་ཚད་མ་རྣམ་འགྲེལ་ལེའུ་དང་པོ་ག་ཅི་སླབ་ཨིན་ན་ར་མི་ཤེས་པ་ཏེ། རྟགས་ཀྱི་རྣམ་གཞག་འདི་ཚུ་ཤེས་འོང་མས་པ་ལགས། ཨ་ནི་བཟུམ་སྦེ་ད་རིགས་ལུང་ལ་འཇུག་སྟེ་ཟེར། གསང་ཕུ་འབྲས་སྤུངས་སོགས་སུ་ཕེབས་ཟེར་མས། ད་ཨ་ནི་འོག་ལས་ད་ཆོས་སྡེ་ཆེན་པོ་འབྲས་སྤུངས་འདི་ཚུ་ཡོད་དོ་མས་པ་ལགས། ཏེ་གསང་ཕུ་འདི་ད་ང་བཅས་ར་གསང་ཕུ་མཁས་པའི་འབྱུང་གནས་ཟེར་ཨིན་མས། ཏེ་ཧེ་མ་ཡང་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཞལ་བཞུགས་པའི་སྐབས་ལས་ར་ཏེ་རྔོག་ལོ་ཙཱ་བ་བློ་ལྡན་ཤེས་རབ་ཀྱི་ཨ་ཞང་ཨིན་སྨོ། རྔོག་བྱང་ཆུབ་ག་ཅི་ན་ད་ཁོ་གི་རྔོག་འདི་མཚན་དེ་རྗེས་ཟེར་ཨ་ནི་གི་ལུ་ཏེ་བཀའ་གནངམ་ད་ལུ་དེ་ལས་ཏེ་ཇོ་བོ་རྗེ་གིས་ཨ་ནཱ་ལུ་རྒྱལ་བ་བྱམས་པ་དང་ཏེ་རྗེ་བཙུན་བྱམས་པ་མགོན་པོ་དང་ཏེ་ད་འཇམ་པའི་དབྱངས་ཏེ་བགྲོ་གླེང་མཛད་དེ་ཟེར་ཨ་ནི་གསང་ཕུ་ཟེར་མི་ནང་ལུ་ས་ཆ་འདི་ནང་ལུ་ཇོ་བོ་རྗེ་བྱོནམ་ད་ལུ་ཏེ་ཨ་ནི་ལས་ཨ་ནི་ལས་ཏེ་ཨ་ནི་ལས་རྔོག་ད་ཁོ་རྔོག་འདི་གི་མཚན་འདི་རྗེས་ཟེར་རྔོག་ལོ་ཙཱ་བ་བློ་ལྡན་ཤེས་རབ་འདི་མེན་མས། ཨ་ནི་གི་ཨ་ཞང་འདི་ཨིན་མི་ཚུལ་ཅིག་ཡོད་ལགས། ཨ་ནི་གི་ཏེ་དེ་ལས་གི་ད་གཞོན་ནུ་གསུངམ་ད་ཟེར། ད་ཨ་ནི་གསུང་ངག་འདི་གཞོན་ནུ་གསུངམ་ད་པ་བསང་འདི་བཞག་ན་ང་ནཱ་ལུ་བཤད་གྲྭ་ཅིག་བཏབ་ནི་ཨིན་ཟེར། ཏེ་བསང་བཞེས་བཞག་འབད་ནི་འདི་གིས་གསང་ཕུ་ཟེར་ཨ་ནི་སྦེ་བཏགས་བཏགསཔ་ཨིན་ཟེར་ཨིན་མས། ད་ཨ་ནི་གསང་ཕུ་འདི་ཧེ་མ་འབད་བ་ཅིན་ད་ཧེ་མ་རི་བོ་དགེ་ལྡན་པའི་གི་ཆོས་གྲྭ་སེ་འབྲས་དགའ་གསུམ་འདི་ཚུ་དེ་ལས་ཏེ་མ་དར་བའི་གི་ཧེ་མ་ལས་ད་མཁས་པའི་གི་ཚང་ཨ་ནཱ་ལས་ཏེ་ང་བཅས་ར་ཀུན་མཁྱེན་ཀློང་ཆེན་རབ་འབྱམས་ལོ། དེ་བཟུམ་སྦེ་པཎ་ཆེན་ཤཱཀྱ་མཆོག་ལྡན་གོ་བོ་རབ་འབྱམས་པ། དེ་བཟུམ་སྦེ་ང་བཅས་ར་རྗེ་རིན་པོ་ཆེ་བློ་བཟང་གྲགས་པ་ཁོ་ར། དེ་ལས་མཁས་གྲུབ་རྗེ་རྒྱལ་ཚབ་རྗེ་ཨ་ནི་ཚུ་ད་མང་ཆེ་བ་མཁས་པ་འདི་ཚུ་ཨ་ནཱ་ལས་ཐོན་ཐོནམ་མས་པ་ལགས། གསང་ཕུ་ནང་ལས། ཏེ་ལོག་ཤུལ་ཤུལ་འབདཝ་ལས་ཏེ་རྗེ་རིན་པོ་ཆེ་བློ་བཟང་གྲགས་པ་གིས་དེ་ལས་དགའ་ལྡན་རྣམ་པར་རྒྱལ་བའི་གླིང་བཏབ། དེ་ལས་རྗེ་རིན་པོ་ཆེ་གི་སློབ་མ་ག་ན་གཅིག་གིས་འབྲས་སྤུངས་ཀྱི་ཆོས་སྡེ་བཏབ། ཏེ་གཅིག་གིས་སེ་ར་མ་སེ་ར་བྱམས་ཆེན་ཆོས་རྗེ་ཟེར་མི་འདི་བྱམས་ཆེན་ཆོས་རྗེ་གིས་སེ་ར་གི་ཆོས་སྡེ་བཏབ། ད་ཨ་ནི་སྦེ་འབད་འབད་འབད་ཏེ་ད་པཎ་ཆེན་དགེ་འདུན་གྲུབ་པ་གིས་གཙང་བཀྲ་ཤིས་ལྷུན་པོ་འདི་པཎ་ཆེན་དགེ་འདུན་གྲུབ་པ་འདི་ཧེ་མ་ཏེ་ང་བཅས་རྗེ་རིན་པོ་ཆེ་གི་སློབ་མ་མེན་མས་པ། ཧེ་མ་ལས་མཁས་པ་ཨིན་མས་ཁོ། ཏེ་པཎ་ཆེན་དགེ་འདུན་གྲུབ་པ་རྗེ་རིན་པོ་ཆེ་གི་སློབ་མ་སྦེ་བྱོནམ་ལས་སྐུ་ཚེ་སྨད་ཨིན་མས་ཁོ། སྐུ་ཚེ་སྨད་ཀྱི་སློབ་མ། ད་ཨ་ནི་སྦེ་ཨིན་མས་ལགས། ད་གང་ལྟར་ཡང་ད་དེ་ཚུ་ལོ་རྒྱུས་ཕར་བཞག་ཤིག། ད་རི་ལུང་ལུ་འཛུལ་ཏེ་གི་སྦེ་གསང་ཕུ་འབྲས་སྤུངས་སོགས་སུ་ཕེབས་ཟེར། ད་དེ་ལས་རི་པ་དང་ལུང་ད་ང་བཅས་དང་ཕུ་འབད་བ་ཅིན་གྲྭ་སྐོར་ཟེར་རྐྱབ་དགོ་པས་ལགས། ད་ཨ་ནི་སྦེ་དེ་ལས་ཏེ་གསང་ཕུ་གི་ཆོས་གྲྭ་དང་འབྲས་སྤུངས་འདི་ཚུ་ནང་ཕེབས། དམ་བཅའ་བཞག། རྩོད་པ་རྐྱབ། ད་ཨ་ནི་སྦེ་འབད་བའི་སྐབས་སུ་ལུ་སྟོན་པ་བཟང་པོའི་གྲགས་པ་ཟེར་དགེ་བཤེས་མཁས་པའི་གི་མིང་ཐོབ་ཅི་ཟེར། ད་ཨ་ནི་ལས་ཏེ་སྙེ་ཐང་བློ་བསྟན་དང་ཁོང་གི་ཞལ་སློབ་གྲྭ་པ་ཨ་མོ་ག་པ་ར་གྲགས་པ་ལས། ད་ཨ་ནི་ལས་སྙེ་ཐང་བློ་བསྟན་ལོ། སྙེ་ཐང་ཟེར་མི་ཚུ་ཏེ་ཇོ་བོ་རིན་པོ་ཆེ་གི་ཏེ་བཞུགས་གནས་ལྟེ་བ་ཅིག་སྙེ་ཐང་ཨིན་མས་པ་ལགས། ཏེ་ད་ཨ་ནི་ལས་ཏེ་སྙེ་ཐང་བློ་གྲོས་བསྟན་པ་ད་སྤང་ལོ་ཙཱ་བ་བློ་གྲོས་བསྟན་པ་ཨིན་ན་མ་ཤེས། ཨ་ནི་ད་དེ་གི་སློབ་མ་དེ་ལས་ད་བློ་གྲོས་བསྟན་པ་ལ་ཟེར་མི་ཚུ་ལོ་ཙཱ་བ་ང་བཅས་ར་སྒྲ་ཡི་རིག་པ་ལུ་མཁས་པ་ཨིན་མས་པ། སྤང་ལོ་ཙཱ་བ་བློ་གྲོས་བསྟན་པ་འདི་ཚུ་སྙན་ངག་གི་གཞུང་འབད་རུང་གཞི་བཞག་ས་འདི་ཏེ་སྤང་བློ་གྲོས་བསྟན་པ་གི་འགྲེལ་པ་འདི་ཚུ་ལུ་གཞི་བཞག་སྟེ་གི་སྦེ་ཏེ་ད་སྤང་སྟོན་མཁས་པའི་གི་གཞུང་ལས་མ་བྱུང་ཞིང་ཟེར། ད་སྤང་ལོ་ཙཱ་བ་བློ་གྲོས་བསྟན་པའི་གི་འགྲེལ་པ་དང་མ་མཐུན་པ་ཅིན་ད་ཨ་ནི་ཨ་ཙི་ཙི་སྙན་ངག་ནང་ལས་མཁས་པ་འདི་ཚུ་གིས་དགག་པ་རྐྱབ་མས་པ་ཏེ། ཨིན་མས། ད་ཨ་ནི་འབདཝ་ད་ལུ་ང་བལྟ་བ་ཅིན་སྤང་ལོ་ཙཱ་བ་ར་ཨིནམ་བཟུམ་ཅིག་འདུག། ད་དེ་ལས་སྙེ་ཐང་བློ་བསྟན་དང་ཟེར། ཁོང་གི་ཞལ་སློབ་གྲྭ་པ་ཨ་མོ་ག་པ་ར་གྲགས་པ་ལས་དེ་ལས་སྒྲ་ཀ་ཙན་ཟེར། ད་སྒྲ་སྤྱིར་བཏང་གི་ང་བཅས་ར་སྒྲ་ཏེ་ཀ་ལ་པ་ཙནྡྲ་པ་དབྱངས་ཅན་སྒྲ་མདོ་ཟེར་གསུམ་འདུག་སྨོ། ཏེ་སྤྱིར་བཏང་གི་སྒྲ་ཡི་བསྟན་བཅོས་འདི་ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ། ད་ལྟོ་ང་བཅས་ར་འཇིག་རྟེན་མི་ཡུལ་ནང་དར་ཡོད་ཀྱི་སྒྲ་འདི་ཏེ་ག་ནི་ཡང་མེད་ཟེར་མས་པ་ཏེ་ཨིན་མས། ཀ་ལ་པ་ཟེར་མི་འདི་ཚུ་སྤྱིར་བཏང་གི་རྨ་བྱ་གི་མཇུག་སྒྲོ་ཅིག་ལུ་སླབ་ཨིན་ཟེར། ད་ཨ་ནི་སྦེ་ཡོད་ལགས། ཏེ་ང་བཅས་ར་ཧེ་མ་ལྷ་ཡི་བླ་མ་ཕུར་བུ་བ་ཟེར་མི་འདི་ད་དེ་གི་ལོ་རྒྱུས་བཞག། ད་གང་ལྟར་ཡང་སྒྲ་ཀ་ལ་པ་ཙནྡྲ་པ་དེ་ལས་དབྱངས་ཅན་སྒྲ་མདོ། དེ་ལས་སྙན་ངག་ནང་འབད་དེ་འབད་ས་ཅིག་རུང་ང་བཅས་ར་ཏེ་ད་ནང་པའི་གི་གཞུང་སྤྱིར་བཏང་ལུ་ཏེ་ད་སྙན་ངག་གི་གཞུང་ཨ་ནི་ཟེར་མེད་པ། ཏེ་རྟོགས་བརྗོད་དཔག་བསམ་འཁྲི་ཤིང་ལོ་སློབ་དཔོན་དཔའ་བོ་གིས་མཛད་པའི་གི་སྐྱེས་རབས་34མ་འདི་ཚུ་སྙན་ངག་གི་ལམ་ལས་དྲངས་ཏེ་གི་སྦེ་ཐུབ་པའི་གི་ད་སྐྱེས་རབས་དང་ད་ཨ་ནི་འདི་ཚུ་ལུ་བསྟོད་པ་ཙམ་ཙམ་མས། སྙན་ངག་གི་གཞུང་མེན་པ་ཏེ། ད་སྙན་ངག་གི་གཞུང་ཁོ་ར་ངོ་མ་འདི་དེ་ལས་སློབ་དཔོན་དཎྜི་དབྱུག་པ་ཅན་གྱིས་མཛད་པའི་གི་སྙན་ངག་མེ་ལོང་མ་ཟེར་མི་འདི་མས། སྙན་ངག་མེ་ལོང་མ་ཟེར་མི་འདི་ད་སྙན་ངག་གི་ནང་ལས་སྙན་ངག་གནམ་མེད་ས་མེད་བསྡུས་བསྡུས་ཅིག་ཨིན་མས། ཧེ་མ་སྙན་ངག་གི་གཞུང་ཧེ་མ་གི་ད་རུང་སྙན་ངག་འདི་རྒྱ་ཆེ་ཤོས་འདི་ཧིན་དུ་ནང་འདུག་པ། ད་ཧིན་དུ་ནང་ཡོདཔ་ལས་བརྟེན་ཏེ་གི་སྦེ་ཧེ་མ་ཏེ་སྔོན་གྱི་མཁས་པ་ཏེ་དྲང་སྲོང་ལེ་ཤ་ཅིག་ཏེ་ཧ་ལམ་བར་སྐབས་ཅིག་ལས་ཏེ་མཁས་པ་རཱམ་ལོ་ཤམ་ལོ་ཟེར་མི་འདི་ཚུ་གནམ་མེད་ས་མེད་སྙན་ངག་མཁས་པ། མ་ཧཱ་བྷ་རཏ་ཀྱི་ཟེརཝ་ད་ལུ་ཨ་ནི་ཁྱབ་འཇུག་གི་འཇུག་པ། ཁྱབ་འཇུག་གི་འཇུག་པ་འདི་ཚུ་སྙན་ངག་གི་རྒྱན་གྱི་སྒོ་ལས་རྐྱབ་ད་ལུ་དེ་ལས་ཏེ་ཡར་མགུ་ལས་མར་སྦེ་ལྷག་པ་ཅིན་མར་བལྟ་སྟེ་གི་སྦེ་ཏེ་ད་ཅིག་སྟོན་ནི། མར་མཇུག་ལས་སྦེ་ལྷག་སྟེ་གི་ཡར་མགུ་བཀལ་བ་ཅིན་ད་རུང་དོན་དག་སོ་སོ་ཅིག་ཨ་ནི་སྦེ་སྟོན་ཚུགས་པས་རྐྱབ་ཚུགས་པའི་གི་ཡོད་ཟེར་མས་པ་སྙན་ངག་ལགས། ཏེ་རཱམ་ལོ་ཤམ་ལོ་ཟེར་མི་འདི་ཚུ་གི་གཞུང་ཏེ་ད་སྙན་ངག་ཤོ་ལོ་ཀ་འབུམ་འབུམ་སྦེ་ཡོད་པའི་ལོ་རྒྱུས་མས། ད་ཨ་ནི་ལས་ལོག་ཤུལ་ཤུལ་ཏེ་དུས་རབས་དགུ་པ་དེ་ཅིག་ལུ་པ་ཏེ་སློབ་དཔོན་དབྱུག་པ་ཅན་ཟེར་མི་འདི་ཏེ་བྱོན། ཏེ་ཕར་མ་ཧཱ་རཱཤ་ཏྲ་གི་ཁ་ཐུག་ལུ་ ཏེ་རྒྱལཔོ་ཅིག་གི་དེ་ལས་བློན་པོ་ཨིན་མས་ཁོ། མདུན་ན་འདོན་ཟེར་བ་ཅིན་མདུན་ན་འདོན་ཟེར་མི་འདི་བློན་པོ་ཨིན་མས་ཟེར་མས། ང་བཅས་ར་ད་རེས་ནངས་པ་རྣམ་ཐར་མང་ཆེ་བ་ནང་དེ་ལས་བློན་པོ་འདི་ཚུ་ལུ་ཏེ་རྒྱལཔོ་ཨ་ནི་གི་མདུན་ན་འདོན་ནི་ཨིན་ཟེར། ཏེ་མཁས་དབང་དགེ་འདུན་ཆོས་འཕེལ་གྱིས་འབད་བ་ཅིན་མདུན་ན་འདོན་ཟེར་མི་འདི་ང་བཅས་ར་རྒྱལ་པོའི་གི་སྲུང་འཁོརཔ་བཟུམ་ཅིག་ཨིན་ཟེར། ཧེ་མ་ཧེ་མ་རྒྱ་གར་གྱི་རྒྱལཔོ་འདི་ཚུ་གི་སྐུ་མདུན་ལུ་བྲམ་ཟེ་མཁས་པ་འདི་ཚུ་ཏེ་སྐུ་མདུན་བཞག་སྟེ་གི་སྦེ་རྣམ་ཐར་དང་གཏམ་རྒྱུད་འདི་ཚུ་ཨ་ནི་འདི་ཚུ་བཤད་བཅུག་མི་ལུ་མདུན་ན་འདོན་ཟེར། ཨ་ནི་སྦེ་སླབ་མ་གཏོགས་ཅིག་བློན་པོ་ལུ་མདུན་ན་འདོན་ཟེར་མི་སླབ་ཟེར་མས་པ་ལགས། ཏེ་ཡུདཔ་ཅིག་ལས་བོད་ལུ་ལྷོདཔ་ལས་ཏེ་མདུན་ན་འདོན་ཟེར་མི་འདི་བློན་པོ་གི་མཚན་སྦེ་ཡོངས་གྲགས་ཡར་སོ་ནུག་པ་ཏེ། ཏེ་གང་ལྟར་ཡང་ད་ཨ་ནི་སློབ་དཔོན་དཎྜི་དབྱུག་པ་ཅན་འདི་ཁོ་བྲམ་ཟེ་ཨིན་མས། རིགས་བྲམ་ཟེ། གནམ་མེད་ས་མེད་ཀྱི་ད་སྙན་ངག་དང་དེ་ཚུ་ལུ་མཁས་པ། ད་ཨ་ནི་རྒྱལཔོ་ཅིག་གི་ཏེ་མདུན་ན་འདོན་སྦེ་སྡོད་དེ་གི་སྦེ་ད་ཨ་ནཱ་ལུ་རྒྱལ་པོའི་གི་སྲས་འདི་སྙན་ངག་གི་གཞུང་ལུ་སྦྱང་བཅུག་དགོ་པས་ཟེར། དེ་འབདཝ་ད་སྔོན་གྱི་སྙན་ངག་འདི་ཚུ་གནམ་མེད་ས་མེད་རྒྱ་ཆེ་དྲགས་མས། ཏེ་ད་རེས་ནངས་པ་གི་ད་དེ་ཚུ་གནམ་མེད་ས་མེད་བེད་སྤྱོད་མིན་འདུག་མས་པ། ཏེ་བེད་སྤྱོད་མིན་འདུག། ད་ཨ་ནི་འབདཝ་ད་ལུ་ཁྱོད་ཀྱིས་ཏེ་རྒྱལ་དུ་འཚམས་པ་ཅིག་ཏེ་ངེ་གི་སྲས་འདི་གི་དོན་དག་ལུ་ཏེ་མཛད་དགོ་པས་ཟེརཝ་ད་ཨ་ནི་རྒྱལཔོ་འདི་གི་སྲས་འདི་གི་དོན་དག་ལུ་ད་ཨ་ནི་སྙན་ངག་མེ་ལོང་མ་ཟེར་ལེའུ་ཐོག་མཐའ་བར་གསུམ་འབད་མི་འདི་ཏེ་ང་བཅས་ར་སྙན་ངག་ལེའུ་དང་པོ་ཐུན་མོང་མ་ཡིན་པའི་གི་རྒྱན་10། སྙན་ངག་ལེའུ་བར་པ་ཐུན་མོང་གི་རྒྱན་35། སྙན་ངག་ལེའུ་ཐ་མ་ནང་ལུ་ཏེ་ད་གབ་ཚིག་དང་སྒྲ་རྒྱན་འདི་ཚུ་གི་ཏེ་ཨ་ནི་སྦེ་ཏེ་ལེའུ་གསུམ་སྦེ་ཏེ་མཛད་དེ་གི་སྦེ་ད་ཨ་ནི་ཏེ་ཧེ་མ་བོད་ལུ་ཏེ་ད་ང་བཅས་ར་ཆོས་རྗེ་ས་སྐྱ་པཎྜི་ཏ་ལ་སོགས་པའི་གི་སྐབས་ལུ་སྙན་ངག་གི་ལོ་རྒྱུས་ཅིག་ཏེ་ཕར་ང་བཅས་ར་མཁས་འཇུག་དང་དེ་ཚུ་ནང་ལུ་མདོར་བསྡུས་རེ་གསུངམ་མ་གཏོགས་ཅིག་པོ་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་གཞུང་འདི་ཚུ་མ་འགྱུར་ཟེར། ལོག་ཤུལ་ཤུལ་ཏེ་ད་ཤོང་སྟོན་རྡོ་རྗེ་རྒྱལ་མཚན་ཟེར་མི་འདི་གི་སྐབས་ལུ་ད་ཨ་ནི་སྙན་ངག་མེ་ལོང་མ་གི་གཞུང་ངོ་མ་འདི་དང་པ་ར་ཁོ་གིས་བསྒྱུར་བསྒྱུརཝ་ཨིན་ཟེར་ཨིན་མས། ཏེ་དེའི་ཤུལ་ཤུལ་ལུ་སྤང་ལོ་ཙཱ་བ་བློ་གྲོས་བརྟན་པ་འདི་ཚུ་དེ་ལས་ཏེ་སྒྲ་པ་སངྒ་ཤྲཱི་ཟེར་མི་འདི་ཚུ་གི་སྐབས་ལས་དེ་ལས་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་དར་དར་ཁྱབ་སྟེ་སྦེ་འགྱོ་འགྱོཝ་ཨིན་ཟེར། ད་ཡོངས་གྲགས་ད་སྙན་ངག་གི་ལོ་རྒྱུས་བཤད་པའི་སྐབས་ལུ་ཨ་ནི་འོང་མས་ལགས། ད་སྙན་ངག་ཟེར། ད་གང་ལྟར་ཡང་ད་སྙན་ངག་ནང་འདི་ཚུ་ད་མངོན་བརྗོད་ཟེར་མི་འདི་ཏེ་ང་བཅས་ར་མང་ཆེ་བ་ཕྱི་པའི་གི་གཞུང་ལས་ཚུར་འོང་དགོ་ཟེར་མས་པ། ད་མངོན་བརྗོད་ཀྱི་བསྟན་བཅོས་རྒྱ་མཚོ་ལྟ་བུ་ཡོད་ཟེར། ད་རེས་ནངས་པ་ང་བཅས་ར་ནཱ་ཡོད་མི་མངོན་བརྗོད་འདི་ཚུ་མངོན་བརྗོད་རྒྱ་མཚོ་ཆུ་ཐིགས་ཟེར། ཏེ་རྒྱ་མཚོ་ནང་ལས་ཆུ་ཐིགས་ཅིག་ཚུར་ལེན་ལེནམ་ཨིན་ཟེར། ད་མངོན་བརྗོད་ཟེར་མི་ནང་ལུ་ཏེ་མིང་གི་རྣམ་གྲངས་ལ་མི་རྨོངས་པར་བྱེད་པ་མངོན་བརྗོད་ཀྱི་རིག་པ་ཟེར་དེ་སྦེ་བཤད་ཐོན་འོང་སྨོ་ཤིག་ལགས། རྩ་བ་འདི་མིང་གི་རྣམ་གྲངས། དཔེར་ན་ལུ་ང་བཅས་ནཱ་འཇིག་རྟེན་ན་ཡོངས་སུ་གྲགས་པའི་གི་ཏེ་ཉི་མ་དང་ཟླ་བ་བཟུམ་ཅིག་ལུ་འབད་བ་ཅིན་ཉི་མའི་གི་མིང་ལུ་ག་ཅི་ཡོད། ཉི་མའི་གི་མིང་ལུ་དེ་ལས་ཏེ་རིམ་པ་བཞིན་དུ་སྦེ་ཉི་མའི་མིང་བཤད་པའི་ཤུལ་ལས་ཏེ་རྒྱས་པ་སྦེ་འབད་དགོཔ་ལས་མིང་རེ་རེ་གི་རྒྱབ་ལས་དེ་གི་འབྱུང་ཁུངས་དང་གཏམ་རྒྱུད་རེ་བཤད་དེ་འོང་མས། ཨིན་མས། དཔེར་ན་ལུ་ཟླ་བ་ལུ་རི་བོང་ཅན་ཟེར་སླབ་མི་འདི་ཏེ་ད་རི་བོང་ཅན་ཟེར་མི་འདི་ཏེ་ཡར་ཟླཝ་གི་ཏེ་སྦུག་ལུ་ཏེ་རི་བོང་གི་གཟུགས་བཟུམ་ཅིག་ང་བཅས་ཀྱིས་བལྟཝ་ད་མཐོང་ནི་འདུག་པ། ཨ་ནི་གིས་རི་བོང་ཅན་ཟེར། རི་བོང་འཛིན་པ་ཟེར་སླབ་ཨིན་ཟེར། དེ་འབདཝ་ད་དེ་ནང་གི་རི་བོང་འདི་ག་དེ་སྦེ་འོངམ་སྨོ་ཟེརཝ་ད་ལུ་སྔོན་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་ང་བཅས་ར་མར་འཇིག་རྟེན་གྱི་མི་འདི་ཚུ་ལུ་དེ་ལས་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཧེ་མ་ཏེ་ད་རི་བོང་གི་སྐྱེ་བ་ལེན་པའི་གི་སྐབས་སུ་ལུ་ཏེ་བྱང་ཆུབ་ཀྱི་སྤྱོད་པ་སྤྱོད་པའི་གི་རྣམ་ཐར་སྟོན་ནི་གི་ཆེད་དུ་ལུ་ཏེ་རི་བོང་གི་གཟུགས་ཡང་ཟླཝ་གིས་བྲིས་བྲིསཝ་ཨིན་ཟེར་ཨ་ནི་སྦེ་བཤདཔ་སྨོ། ད་དེ་ཚུ་མང་ཆེ་བ་ང་བཅས་ར་ཐ་སྙད་སྒྲོ་བཏགས་ཀྱི་རྣམ་གཞག་བཟུམ་ཅིག་དངོས་པོའི་དོན་གནས་ཚུལ་ངོ་མ་ལུ་ལ་ལུ་ཅིག་མིན་ནུག་པ་ཏེ། ཏེ་ད་མཁས་པ་འདི་ཚུ་གིས་ཏེ་ཧ་ལམ་བཟོ་བཞག་བཞགཔ་ཨིན་མས། ཏེ་རི་བོང་ཅན་ཟེར་མི་འདི་ཚུ་ཡང་ཟླཝ་ལུ་རི་བོང་གི་གཟུགས་ག་གིས་བྲིས་ནི་ཏེ་དོན་དག་ངོ་མ་ལུ་འབད་བ་ཅིན་ཨིན་མས། ཟླཝ་ནང་གི་ཁོ་རའི་གི་ར་རི་འདི་རུང་ད་རེས་ནངས་པ་ཚན་རིག་པ་འདི་ཚུ་གིས་བཤད་པའི་སྒང་ལས་ཏེ་རི་བོང་གི་གཟུགས་མེན་མས་པ་ཏེ། ཟླཝ་གི་ནང་ཁུག་ནང་ལུ་རི་དང་འདི་ཚུ་ལེ་ཤ་ཡོད་ཟེར་ཨིན་མས། ཟླཝ་ཟེར་མི་འདི་གླིང་ཅིག་ཨིན་མས་པ་ཏེ། ཏེ་ང་བཅས་ཀྱི་ནང་ལས་འབད་དེ་འབད་ས་ཅིག་རུང་ཟླཝ་ཟེར་མི་འདི་ལྷ་ཡི་བུ་ཏེ་ཟླ་བ་ཟེར། ཏེ་ཨ་ནི་གི་ཁང་བཟང་ཨིན་ཟེར། ཆུ་ཤེལ་ནོར་བུ་ཆུ་ཤེལ་ལས་གྲུབ་པའི་གི་རང་བཞིན་དཔག་ཚད་50་ཨིན་ཟེར་བཤདཔ་མས། དཔག་ཚད་50་གིས་མི་དོ་བས་པ་ཏེ་ཨིན་མས། དེ་རུང་ཡང་འབདཝ་ད་ལུ་ཏེ་ཟླཝ་དཔག་ཚད་50་གིས་མེད་པ་ཅིན་འདི་ཟེར། ད་ང་བཅས་ཀྱི་ནང་ལས་བཤདཔ་ད་ལུ་ཟླཝ་འདི་དཔག་ཚད་50། ཉིམ་འདི་དཔག་ཚད་51་ཨིན་ཟེར། ཉིམ་ཨ་ཙི་སྦོམ་ཟེར། ད་ད་རེས་ནངས་པ་འབད་དགོཔ་ལས་ད་སང་ཁྲི་རུང་ད་འཕྲུལ་རིག་གི་ཐོག་ལས་འབད་ཟེར་ལས་ཏེ་ཟླཝ་ནང་འཛུལཝ་མས། ད་ཉིམ་ནང་ལུ་འགྱོ་ནི་གི་ཏེ་ད་ལྟོ་ཞིབ་དཔྱད་འབད་ག་ཨིན་ཟེར་མས་པ་ཨིན་མས། ཉིམ་ནང་ལུ་འགྱོ་བ་ཅིན་ག་དེ་སྦེ་འཕྲུལ་ཆས་ག་དེ་ཅིག་ཟེར་མི་ཅིག་དགོ་ག། ད་དཔེར་ན་ལུ་ཉིམ་འདི་མེའི་རང་བཞིན་ཨིན་པས། དེ་གིས་ཞུ་མ་ཚུགསཔ་ཅིག་བཟོ་དགོ་པས་ཏེ། ཨ་ནི་བཟུམ་བཟོ་ཡི་གི་ལོ་རྒྱུས་ཨིན་མས་ལགས། ད་གང་ལྟར་ཡང་ད་མངོན་བརྗོད་ཟེར་མི་འདི་ཨ་ནི་མས། ད་མངོན་བརྗོད་ད་སྤྱིར་བཏང་གི་ང་བཅས་ར་ཏེ་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་ཟེར་ཡོད་སྨོ། ད་རིག་པའི་གི་གནས་ཆེན་ལྔ་ཡོད་གོ་ལུ་ཏེ་ད་ཚིག་གི་འཁྲུལ་པ་ཚར་གཅོད་པ་ཚད་མ་རིག་པ། དོན་གྱི་འཁྲུལ་པ་ཚར་མེན། ཚིག་གི་འཁྲུལ་པ་ཚར་གཅོད་པ་སྒྲ་རིག་པ། དོན་གྱི་འཁྲུལ་པ་ཚར་གཅོད་པ་ཚད་མ་རིག་པ་ཟེར། ཚར་གཅོད་ཀྱི་རིག་པ་གཉིས། དེ་ལས་རྗེས་འཛིན་གྱི་རིག་པ་གཉིས། གདུལ་བྱ་སྤྱིར་བཏང་རྗེས་སུ་བཟུང་བར་བྱེད་པ་ལུ་བཟོ་རིག་པ། གདུལ་བྱ་བྱེ་བྲག་ནད་པ་ལྟ་བུ་རྗེས་སུ་བཟུང་བར་བྱེད་པ་ལུ་ཏེ་ང་བཅས་ར་གསོ་བ་རིག་པ་ཟེར། དེ་ལས་ནང་དོན་རིག་པ་ཟེར་བ་ལས་ཏེ་ནང་དོན་ཏེ་ང་བཅས་ནང་འབད་བ་ལུ་མདོ་སྡེ་སྣོད་གསུམ་དང་ སྔགས་རྒྱུད་སྡེ་བཞི་དེ་ལུ་ནང་དོན་གྱི་རིག་པ་ཟེར་བཞག་པའི་ཤུལ་ལས་ད་ཨ་ནི་སྒྲ་རིག་པའི་གི་ཡན་ལག་ལས་འབད་ཞིནམ་ལས་ཏེ་སྙན་ངག་མངོན་བརྗོད་ཟློས་གར་འདི་ཚུ་ཆ་མཉམ་ར་སྒྲ་རིག་པའི་གི་ཏེ་ཡན་ལག་སྦེ་བརྩི་མི་ཅིག་དང་ལ་ལུ་ཅིག་གིས་སྒྲ་རིག་པ་གི་ཡན་ལག་མེན་ཟེར། དཔེར་ན་ལུ་སྐར་རྩིས་རིག་པ་ལྟ་བུ་ཅིག་གི་དབང་དུ་བཏང་བ་ཅིན་ཁོ་ནང་དོན་རིག་པ་གི་ནང་ལུ་བརྩི་བའི་ཚུད་པས་ཟེར། སྒྲ་རིག་པའི་གི་ཡན་ལག་སྦེ་འཇོག་མི་བཏུབ་ཟེར། ད་ཏེ་མཁས་པ་རང་ལུགས་སོ་སོའི་གི་བཞེད་སྲོལ་མ་འདྲཝ་ལེ་ཤ་འདུག་ལགས། ད་ཨ་ནི་རིག་པའི་གི་གནས་ཆེན་ལྔ་ཡི་གི་ནང་ལས་སྒྲ་རིག་པ་ལས་དེ་ལས་ང་བཅས་ར་སྙན་ངག་མངོན་བརྗོད་ཟློས་གར་དེ་ལས་སྐར་རྩིས་འདི་ཚུ་ད་ཨ་ནི་གི་ཡན་ལག་སྦེ་འོང་མི་ཟེར་བཤད་མི་ཅིག་ལགས། ད་དེ་ལས་ད་མངོན་བརྗོད་ལ་སོགས་པ་ཐ་སྙད་ལ་མཁས་པར་སྦྱངས། དེ་ནས་གཞུང་དུ་བྱོན། ཏེ་ད་གཞུང་ཟེར་མི་འདི་ཕར་ཏེ་ལྷ་ས་གི་ཁ་ཐུག་སྨོ། ཏེ་ཚུར་གཙང་ལས་ཕར་དབུས་ཀྱི་ཁ་ཐུག་ལུ་ཏེ་གཞུང་ཟེར། དེ་ལས་རྔོག་སྟོན་བྱང་ཆུབ་དཔལ་མཇལ་ཟེར། རྔོག་སྟོན་བྱང་ཆུབ་དཔལ་འདི་ད་རྔོག་རབས་རིན་ཆེན་བདུན་བརྒྱུད་ཀྱི་ཐ་མ་ཨིན། ཏེ་རྔོག་རབས་རིན་ཆེན་བདུན་བརྒྱུད་ཀྱི་ཐ་མ་ལུ་ཡུདཔ་ཅིག་ཧ་ལམ་དགུང་ལོ་97་98་དེ་ཅིག་བཞེས། དེ་ལས་ཨིན་མས། དེ་ལས་ཏེ་ཨ་ནི་ཏེ་ཁོང་གིས་གསུངས་ནས་ངས་ད་བར་ཁྱོད་ལ་སྒུག་སྡོད་བྱས་བསྡད་པ་ཡིན་ཟེར། ཏེ་ད་ཧ་ལམ་དགུང་ལོ་100་ལང་མ་ལང་ཅིག། ཏེ་ད་རྔོག་སྟོན་བྱང་ཆུབ་དཔལ་མཇལ་བའི་སྐབས་དེ་ལུ་ད་ང་ཁོང་གི་ཞལ་ལས་ད་ང་ད་ཚུན་ཚོད་ནང་འཁོད་ལུ་ཁྱོད་སྒུག་སྡོད་སྡོད་ཀྱི་སྦེ་ཨིན་ཟེར་ཨིན་མས། ད་ཨ་ནི་སྦེ་འབད་དེ་ལས་ཏེ་རྔོག་རབས་རིན་ཆེན་བདུན་བརྒྱུད་ཀྱི་ད་དབང་མན་ངག་འདི་ཚུ་ཡོདཔ་སྨོ། ཏེ་ཆ་མཉམ་ཏེ་ད་ང་བཅས་ར་སྤྱིར་བཏང་གི་ཏེ་སྒྲ་སྒྱུར་མར་པ་ལོ་ཙཱ་གི་སློབ་མ་ཏེ་བཤད་པའི་ཀ་ཆེན་གསུམ་སྒྲུབ་པའི་ཀ་ཆེན་གཅིག་ཟེར། ཏེ་བཤད་པའི་ཀ་ཆེན་དང་པོ་འདི་ཏེ་དབུས་ཀྱི་རྔོག་སྟོན་ཆོས་རྡོར། དེ་ལས་གཙང་རོང་གི་མེས་སྟོན་ཚོན་པོ། དེ་ལས་དོལ་གྱི་མཚུར་སྟོན་དབང་ངེ་ཁོང་གསུམ་ལུ་དེ་ལས་བཤད་པའི་ཀ་ཆེན་གསུམ་ཟེར། ཏེ་གུང་ཐང་གི་མི་ལ་རས་པ་ལུ་སྒྲུབ་པའི་ཀ་ཆེན་གཅིག་ཟེར། ཏེ་དེ་མནལ་ལམ་བརྡ་དོན་གྱི་མགུར་ཏེ་ང་བཅས་ར་མར་པ་ལོ་ཙཱ་རྗེ་བཙུན་ཁོང་བུ་ཆེན་འདི་ཚུ་རྨི་ལམ་སྒུག། ཏེ་རྨི་ལམ་སྒུག་སྟེ་གི་སྦེ་ཏེ་ད་རེ་རེ་གིས་རེ་རེ་རྨི་ལམ་ཞུཝ་ད་ལུ་ག་ཡང་ལུང་བསྟན་ཕོག་མི་མ་ཐོན། ལངས་རྒྱུ་ལུ་ཏེ་རྗེ་བཙུན་མི་ལ་རས་པ་ལུ་དེ་ལས་ཏེ་ཨ་ནི་ཏེ་ཀ་བཞི་གི་ལུང་བསྟན་འདི་ཚུ་ཨ་ནཱ་ལས་ཏེ་ད་བྱུང་བྱུངམ་སྨོ་ཤིག་ལགས། དབུས་སུ་གངས་རི་ཆགས་ལོ། གངས་ཐོག་ཏུ་སེང་གེ་འགྱིང་ག་ཅི་ལོ། ཤར་དུ་ཀ་ཆེན་བཙུགས་ལོ། ཀ་ཐོག་ཏུ་སེང་ཆེན་འགྱིང་བ་རྨིས་ལོ། སེང་གངས་དཀར་གྱི་མཐོངས་སུ་འཕྱོ་བ་རྨིས་ལོ། སྡེ་བཞི་ཁོང་ནས་གངས་བསྒྲལ་བ་རྨིས་ལོ་ཟེར་ཨིན་མས། དེ་ལས་ང་ཤར་རྨི་ལམ་ཤར་གྱི་རྨི་ལམ་དེ་ལྟར་ལགས་ཟེར། ད་རྗེ་བཙུན་མི་ལ་གིས་ཨ་ནི་མི་གི་ཏེ་ཡར་ཞུཝ་ད་ལུ་ཏེ་དེ་ཆ་མཉམ་ལོག་ཕ་རྒན་མར་པ་ལོ་ཙཱ་གིས་ཏེ་ཡར་ལས་མར་ཏེ་དབུས་ཀྱི་གངས་རི་ཁ་བ་འདི་ཕ་རྒན་མར་པ་ལོ་ཙཱ་ཨིན་ཟེར། རྩེ་ལ་ཉི་ཟླ་འཁོར་བ་འདི་འོད་ཟེར་མ་བུ་འདྲེས་པ་ཨིན་ཟེར་ལུང་བསྟན་གནང་ནི་ཡོདཔ་སྨོ། ད་ཨ་ནི་གི་ནང་ལས་ད་ང་བཅས་ར་བཤད་པའི་གི་ཀ་ཆེན་ཏེ་དང་པོ་རྔོག་སྟོན་ཆོས་སྐུ་རྡོ་རྗེ་ལས་མར་འབད་ཞིནམ་ལས་ཏེ་ཁོང་ར་ཕ་བུ་སྦེ་ཨིན་མས་པ། ད་ཨ་ནི་དེ་ཡར་མགུ་ལས་བཤད་ཅི་པ་ཏེ་སྨོ་ཤིག་མས། ཏེ་ད་ཆ་ཚང་བཤད་ཚར་ཡི། ད་ཨ་ནི་འབདཝ་ད་རྔོག་རབས་རིན་ཆེན་བདུན་བརྒྱུད་ཟེར་མི་འདི་ད་ཨ་ནི་ཏེ་མར་པ་ལོ་ཙཱ་གིས་ར་ལུང་བསྟན་ཏེ་མི་རབས་བདུན་གྱི་བར་དུ་ལུ་རྡོ་རྗེ་དྲིལ་བུ་བཤད་ཤེས་པ་ཙམ་ཅིག་གིས་ཆོག་ཟེར། ད་ཨ་ནི་ཐ་མ་ཐ་མ་ད་རྔོག་རབས་རིན་ཆེན་བདུན་འགྱོཝ་མས། ད་ཨ་ནཱ་ལས་ད་རྔོག་ལོ་ཙཱ་བ་བློ་ལྡན་རྔོག་ལོ་ཙཱ་ག་ཅི་ལོ། ད་རྔོག་ལོ་ཙཱ་བ་ད་རྔོག་ཨ་ནི་མཛད་དོ་ང་གིས་ཨིན་མས། ད་ཨ་ནི་ལས་འབད་ཞིནམ་ལས་ཏེ་བླ་མ་རྔོག་པ་ལས་མར་སྦེ་འགོ་བཙུགས་ཏེ་གི་སྦེ་ཨིན་མས། ཏེ་རྔོག་སྟོན་ཆོས་སྐུ་རྡོ་རྗེ། ཏེ་རྔོག་སྟོན་ཆོས་སྐུ་རྡོ་རྗེ་ལས་འགོ་བཙུགས་ཏེ་གི་སྦེ་ཏེ་རིམ་པ་བཞིན་དུ་ཏེ་མི་རབས་བདུན་ཟེརཝ་ད་ལུ་ཏེ་རྔོག་བྱང་ཆུབ་དཔལ་ཟེར་མི་འདི་ཨིན་མས་པ་སྨོ་ཤིག། ཏེ་རྔོག་བྱང་ཆུབ་དཔལ་ཟེར་མི་འདི་ཏེ་ད་ཁོ་ལས་ད་རྔོག་རབས་རིན་ཆེན་བདུན་རྫོགསཔ་མས། ཏེ་རྔོག་རབས་རིན་ཆེན་བདུན་རྫོགས་ཞིནམ་ལས་ཨ་ནི་རྔོག་པའི་གི་ཏེ་དབང་མན་ངག་ལུང་ཆོས་སྐྱོང་དུད་སོལ་ལྷ་མོ་དང་བཅས་པ་འདི་ཏེ་རྒྱལ་དབང་རྗེ་ལུ་བཀའ་ཕབ་སྟེ་ཏེ་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་འོང་མི་གོ་ཡི་ག། ཏེ་བཀའ་བརྒྱུད་གཞན་ནང་མ་འགྱོ་བས་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་གི་རྒྱུ་མཚན་བཤད་དགོ་པ་ཅིན་ལེ་ཤ་ཐོན་ནི་མས་བཞག་གེ་སྨོ་ཤིག། ད་གང་ལྟར་ཡང་དེ་ལས་ཆོས་བདག་པོ་གི་ལག་ཏུ་འཕྲོད་པ་བྱེད་གསུངས་ཟེར། ད་ང་ད་ཚུན་ཚོད་ནང་འཁོད་ཆོས་སྒུག་སྡོད་ཆོས་བྱོན་ནི་མེད་པར་ད་ད་རེས་ལས་ཆོས་བདག་པོ་གི་ལག་ཏུ་འཕྲོད་པས་ཟེར། ཏེ་རྔོག་ལུགས་ཀྱི་དགྱེས་རྡོར་ཟེར་བ་ཅིན་ང་བཅས་ར་ས་ལུགས་ཀྱི་དགྱེས་རྡོར། རྔོག་ལུགས་ཀྱི་དགྱེས་རྡོར། གྲུབ་ཆེན་མཚོ་སྐྱེས་ལུགས་ཀྱི་དགྱེས་རྡོར་ཟེར་དགྱེས་རྡོར་ལུ་ལུགས་ལེ་ཤ་འདུག་པ། ད་ང་བཅས་ནཱ་ད་ལྟོ་ཡོངས་གྲགས་ཡོད་མི་འདི་རྔོག་ལུགས་ཀྱི་དགྱེས་རྡོར་ཨིན། ད་རྔོག་ལུགས་ཀྱི་དགྱེས་རྡོར་ནང་ལས་ད་ང་བཅས་ར་ཁ་ཆེ་ཆེ་བ་ཅིག་ལུ་ཏེ་ད་རྗེ་རིན་པོ་ཆེ་དགེ་འདུན་རིན་ཆེན་བཟུམ་ཅིག་བྱོན། ད་ཁོང་ཏེ་ང་བཅས་ར་ཡར་ལས་སྐུ་ཕྲེང་གི་རིམ་པ་བཤདཔ་ད་ལུ་ཏེ་མར་པ་ལོ་ཙཱ་ལས་སངས་རྒྱས་དབོན་རྗེ་ངག་དབང་ཆོས་ཀྱི་རྒྱལ་པོ་འདི་ཚུ་ཁོང་གི་སྐུ་ཕྲེང་གོང་མ་སྦེ་བརྩིཝ་ཨིན་པས་ལགས། ང་བཅས་ར་གི་སྐྱབས་རྗེ་ཏེ་ད་གྲུབ་དབང་རྡོར་སློབ་རིན་པོ་ཆེ་གིས་མཛད་པའི་གི་ཏེ་རྣམ་ཐར་དྭངས་ཤེལ་མེ་ལོང་ནང་ལུ་མཇལ་བ་ཅིན་ལགས། དཔལ་ལྡན་བླ་མའི་གི་རྟོགས་བརྗོད་མདོར་བསྡུས་དྭངས་ཤེལ་མེ་ལོང་ནང་མཇལ་བ་ཅིན་བླ་མ་སྐུ་ཕྲེང་འདི་ཚུ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཕར་ལས་ཚུར་གྱི་གསུང་དང་གཅིག་ཁར་སྦྱར་ཏེ་གི་སྦེ་ད་ཨ་ནི་སྦེ་བཤད་དེ་ཡོདཔ་ད་ལུ་ཏེ་ད་གསང་བའི་བདག་པོ་ཕྱག་ན་རྡོ་རྗེ་ལས་མར་སྦེ་ཀུན་དགའ་བོ་ལས་མར་སྦེ་དེ་ལས་ཏེ་བོད་ལུ་འབད་བ་ཅིན་མར་པ་ལོ་ཙཱ་སངས་རྒྱས་དབོན་རས་དེ་བཟུམ་སྦེ་ངག་དབང་ཆོས་ཀྱི་རྒྱལ་པོ་ལས་མར་སྦེ་ད་ཨ་ནི་སྦེ་འོངམ་ཨིན་པས་ལགས། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཏེ་ད་ད་ལྟོ་ཏེ་ད་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་བཟུམ་ཅིག་འབད་ས་ཅིག་རུང་ད་ཁོ་གི་བརྟག་གཉིས་ཀྱི་འགྲེལ་པ། དེ་བཟུམ་སྦེ་དགྱེས་རྡོར་གྱི་ཆོ་ག། དགྱེས་རྡོར་གྱི་ཚོགས་མཆོད། དགྱེས་རྡོར་གྱི་དབང་གི་མཚམས་སྦྱོར། ད་ ཏེ་ད་དགྱེས་རྡོར་གྱི་དབང་རྒྱས་ཤིང་རྒྱས་པ་འདི་ཡར་ཕ་ཇོ་སྡིངས་ལུ་གནང་ཡི་ལགས། ཕ་ཇོ་སྡིངས་ལུ་གནང་མི་གི་སྐབས་ལུ་ཏེ་སྟ་གོན་འདི་ཚུ་ཡང་མ་བཏུབ་བཏུབ་རྒྱས་ཤིང་རྒྱས་པ་མར་ལས་ཡར་དཀྱིལ་འཁོར་གྱི་རིམ་པ་ཏེ་ཕྱི་ནང་གསང་བ་རིམ་པ་འདི་ཚུ་ཕྱེ། དེ་ནང་ལུ་སྔོ་རབས་རིན་ཆེན་བདུན་བརྒྱུད་ཟེར་མི་འདི་ད་ཨ་ནཱ་ལུ་རྡོ་རྗེ་སྤུན་བདུན་ནང་ན་བསྡོམས་ཨིན་མས་ལགས། སྔོ་རབས་རིན་ཆེན་བདུན་བརྒྱུད་ཀྱི་རྟེན་འབྲེལ་མཚོན་པའི་གི་ཆེད་དུ་ལུ་རྡོ་རྗེ་སྤུན་བསྡོམས། ཏེ་དེ་ཁར་ང་བཅས་ཡར་ཕ་ཇོ་སྡིངས་ལུ་ཏེ་མི་བརྒྱ་ལྷགཔ་ཅིག་མས། ཏེ་བརྒྱ་ལང་མ་ལང་ཅིག་ཕྱི་ཁ་ལས་ཏེ་རུང་ཨ་ཙི་རེ་འོང་། ཏེ་ང་བཅས་ར་ཡར་གྱི་སློབ་ཕྲུག་འདི་ཚུ་60ལང་མ་ལང་ཅིག་སྦེ་བརྒྱ་ཡང་མི་ལང་ནི་མས་ལགས། ཨ་ནེམ་ཅིག་ད་ཨ་ནི་དབང་ཟླཝ་གསུམ་དེ་ཅིག་ཏེ་གནངམ་ད་ལུ་དབང་འདི་ཚུ་མ་བཏུབ་བཏུབ་རྒྱས་ཤིང་རྒྱས་པ་སྦེ་ཏེ་དེ་སྒང་ཏེ་ང་བཅས་ར་ཏེ་མི་གནམ་མེད་ས་མེད་འུ་མ་ཐག་པའི་སྒང་ལས་ཏེ་ལེགས་ཤོམ་འགྱོ་བཏུབ་པ་སྨོ། ཏེ་རུང་ཅ་ལ་འདི་ཚུ་ཏེ་ཆ་མཉམ་ཏེ་ཡར་ཁང་བཟང་དང་འོག་མིན་གཉིས་པ་ལུ་ཏེ་ད་རུང་རྒྱལ་པོ་ཤཱཀྱ་ཏེ་རྗེ་རིམ་བྱོན་འདི་ཚུ་གིས་ལྷག་པར་དུ་ཏེ་ད་མར་འོག་མིན་གཉིས་པ་ལུ་ཅ་ལ་རྗེ་འཇམ་དཔལ་གྲགས་པའི་གི་ཕྱག་ཤུལ་ཨིན་ལགས། མང་ཆེ་བ་རྗེ་འཇམ་དཔལ་གྲགས་པ་ཟེར་མི་འདི་དཔལ་ཤེས་རབ་སེང་གེ་གི་སློབ་མ་ཨིན་མས་ལགས། ཏེ་ད་ཁང་བཟང་དང་འོག་མིན་གཉིས་པ་འབདཝ་ད་ལུ་མཆོད་མཇལ་འོག་མིན་གཉིས་པ་མར་དེ་ལས་ཅ་ལ་ཡང་ལོ་ཐོག་སུམ་ཐོག་གི་མར་འོག་མིན་གཉིས་པ་འདི་པ་ཏེ་ག་ཅི་ར་འབད་རུང་ད་ཨ་ནི་རྗེ་འཇམ་དཔལ་གྲགས་པའི་གི་ཕྱག་ཤུལ་མ་པ་མང་ཤོས་ཅིག། རྗེ་འཇམ་དཔལ་གྲགས་པ་ཟེར་མི་འདི་དཔལ་ཤེས་རབ་སེང་གེ་གི་སློབ་མ། ཁོ་ར་འཁྲུངས་ཡུལ་ཤར་ཤར་ག་ཏེ་ན་ད་ཤར་འདི་ག་ཏེ་ན་ཏན་ཏན་མིན་ནུག། ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཅིག་མས་ལགས། ད་ཨ་ནི་འབད་ནི་འདི་གིས་ཅ་ལ་འདི་ཚུ་མ་བཏུབ་བཏུབ། ད་ཨ་ནི་དང་འཁྲིལ་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་བླ་སྒྲུབ། ཏེ་གཙང་པ་རྒྱ་རས་ཀྱི་བླ་སྒྲུབ་དེ་བླ་སྒྲུབ་ཚོགས་མཆོད་དེ་ཏེ་བླ་སྒྲུབ་དེ་སྦེ་མཛད་དགོ་མི་འདི་ཏེ་ང་བཅས་ང་ནཱ་རུང་མར་སློབ་དཔོན་རིན་ཆེན་རྒྱལ་མཚན་གྱིས་གསུངས་མི་ལགས། ང་བཅས་འདི་དཔྱད་ར་མིན་ནུག། སློབ་དཔོན་རིན་ཆེན་རྒྱལ་མཚན་ཏེ་རུང་ཚར་གཅིག་ཏེ་གསན་ད་ཞིནམ་ལས་བརྗེད་ནི་མིན་ནུག་པ་ལགས། མི་བརྗེད་པའི་གཟུངས་ཐོབ་ཐོབ་པའི་གང་ཟག་ར་ཨིན་མས། ཕྱག་དཔེ་ར་འབད་རུང་ག་ཅི་ར་འབད་རུང་ཚར་གཅིག་གཟིགས་ད་ཞིནམ་ལས་ཏེ་རུང་ཏེ་དཔེ་ཆ་ཨ་ནཱ་ལུ་ཨ་ནི་སྦེ་ཡོད་ཟེར། ཨ་ནཱ་ལུ་ཨ་ནི་སྦེ་ཐོན་ནི་ཡོད་ཟེར། བླ་མའི་གི་ཞལ་རྒྱུན་འབད་རུང་ཨ་ནཱ་ལུ་ཨ་ནི་སྦེ་གསུངས་ཡི་ཟེར། ཨ་ནི་གི་སྐབས་ལུ་མི་ཨ་ནི་དང་ཨ་ནི་ཡོད་ཟེར། ང་བཅས་རྗེ་ཞིང་གཤེགས་དགེ་འདུན་རིན་ཆེན་གྱི་ཞལ་རྒྱུན་མང་ཤོས་ང་བཅས་རྣམ་ཐར་འདི་ཚུ་བྲིཝ་ད་རུང་སློབ་དཔོན་རིན་ཆེན་རྒྱལ་མཚན་ལུ་ལས་ཞུ་ཡི། དེ་ལས་མར་མི་དབང་མངའ་བདག་རྒྱལ་པོའི་གི་གསུང་ཁོག་སྨོ་ཤིག་ལགས། ད་ཁོང་ལུ་ཞུ་བ་ཅིན་ཏེ་ཁོང་གིས་ཏེ་རུང་དུས་ཚོད་དང་འཁྲིལ་ཏེ་གི་སྦེ། ད་ཨ་ནི་སྐབས་ལུ་ལོག་ཤུལ་ཤུལ་སློབ་དཔོན་རིན་ཆེན་རྒྱལ་མཚན་གྱིས་ང་བཅས་ཧེ་མ་ང་བཅས་དེ་སྦེ་གསུངས་མི་དཔྱད་ར་མིན་ནུག་ལགས། སློབ་དཔོན་རིན་ཆེན་རྒྱལ་མཚན་གྱིས་དེ་ལས་ཨ་ནི་གཙང་པ་རྒྱ་རས་ཀྱི་བླ་སྒྲུབ་དེ་མཛད་དགོ་པའི་གི་རྒྱུ་མཚན་དེ་ཏེ་ག་དེ་སྦེ་སྨོ་ཟེརཝ་ད་ལུ་ཧེ་མ་ཏེ་ད་རེས་ཞུ་བ་སྨོ་སློབ་དཔོན་ཉག་ཕྱི་ར་ཟེར། ཁོ་རའི་མཚན་འདི་ཆོས་ཀྱི་ག་ཅི་ན་ཅིག་ཅིག་ཨིན་མས་པ་ཆོས་མིང་འདི་ལགས། སློབ་དཔོན་ཉག་ཕྱི་དང་ཧེ་མ་ལས་འབྲེལ་བ་འདུག་པ། ད་ཨ་ནི་སྦེ་འབདཝ་ད་ལུ་ཏེ་ཚར་གཅིག་ཁོང་གསུང་གྲོས་ཅིག་གནངམ་ད་ལུ་ཏེ་སློབ་དཔོན་ཉག་ཕྱི་གིས་སྐྱབས་རྗེ་དིལ་མགོ་མཁྱེན་བརྩེ་རྡོ་རྗེ་འཆང་དབང་ཞིང་གཤེགས་ཀྱིས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཞལ་གཟིགས་ནུག་ཟེར་ལོ་རྒྱུས་ཅིག་དག་སྣང་གི་ལོ་རྒྱུས་ཅིག་ཐོན་ཐོན་འོང་མས། ཨ་ནི་ཐོནམ་ད་ལུ་ཨའོ་ཨིན་མས་ག་ཟེར། ད་ཨ་ནཱ་ལས་ང་བཅས་རྗེ་དགེ་འདུན་རིན་ཆེན་ཨའོ་ཏེ་གཙང་པ་རྒྱ་རས་འདི་ང་ཡང་ཁྲིག་ཁྲི་ར་མཇལ་བར་འགྱོ་ས་ཨིན་ཟེར། ད་ཨ་ནི་སྦེ་ལོ་རྒྱུས་ཅིག་ཏེ་བར་ན་ལས་ཐོན་ཡར་སོང་མས། ཁོ་ར་མ་པ་ང་བཅས་རྗེ་ཞིང་གཤེགས་ཨ་ནི་བཟུམ་གྱི་གསང་བ་ལུ་གནམ་མེད་ས་མེད་དམ་དྲགས་ཨིན། ཕྱི་ཨ་ནི་སྦེ་བལྟ་བ་ཅིན་ཏེ་ཡུདཔ་ཅིག་རྩ་གིས་བཟུང་ཚར་ཅིག་ཅིག་ཨིན་མས། དྲག་ཤོས་ཀྱིས་ཁུངས་ཚར་ཅིག་ཅིག་འབད། གསང་སྔགས་ཀྱི་གསང་བ་འདི་གནམ་མེད་ས་མེད་ཀྱི་དམ་དྲགས། ཏེ་ད་ང་བཅས་ར་དག་པའི་གི་གཟིགས་སྣང་ལེ་ཤ་ཅིག་ར་བྱུང་ནུག་པ། ཏེ་དེ་ཚུ་མ་པ་ལས་ར་ཞལ་ལུ་འཐོན་དོ་བཟུམ་མི་བཏུབ་པ་ཨིན་མས། ཨ་ཙི་རེ་ཏེ་ད་བར་ན་ཀོ་ལས་ཏེ་གྱེས་བརྡ་རྐྱབ་སྟེ་གི་སྦེ་ཏེ་ཤོར་སོངམ་མ་གཏོགས་ཅིག་གུ་ཡ་ཏེ་ང་བཅས་ར་དགྱེས་རྡོར་དང་དེ་ལས་བདེ་མཆོག་རྩ་བའི་རྒྱུད་འདི་ཚུ་གནངམ་ད་ལུ་ཁྲིག་ཁྲི་ར་མཁའ་འགྲོ་མ་འདི་ཚུ་གི་ཚོགས་ཀྱི་སྐལ་བ། ཏེ་ཚོགས་འཁོར་བསྐོར་ཨ་ནི་སྦེ་འོངམ་ད་ལུ་མདང་ཕྱི་རུ་མཁའ་འགྲོ་མ་འདི་ཚུ་གི་ཚོགས་ཀྱི་སྐལ་བ་འབག་འོང་ཡི་ཟེར་བའི་ལོ་རྒྱུས་ཡང་ཨ་ཙི་རེ་ཏེ་བར་ན་ལས་ཐོན་སྦེ་གསུངས་ནུག་པ། ཏེ་སློབ་མ་ད་རེས་སྐྱབས་རྗེ་རྡོར་སློབ་རིན་པོ་ཆེ་དང་ཚུ་ལུ། ད་ཨ་ནི་བཟུམ་སྦེ་འབད། དེ་བཟུམ་སྦེ་ཡར་གྲོ་ལུང་ལུ་དགྱེས་རྡོར་གྱི་ལྷ་ཁང་རྐྱབ་ཟེར་ནང་ལུ་དེ་ལས་ཏེ་ཨ་ནི་ད་ལྟོ་དགྱེས་རྡོར་གྱི་ལྷ་ཁང་རྐྱབ་དགོ་མི་འདི་ད་ཨ་ནི་གི་རི་འདི་གུ་ལུ་ཏེ་ཧེ་མ་ཐུན་ཁང་འབད་དོ་བ་ཏེ། ད་ཨ་ནི་གི་རི་འདི་གུ་ལུ་དེ་ལས་ཏེ་དཔའ་བོ་མཁའ་འགྲོ་འདི་ཚུ་གིས་དཔལ་དགྱེས་པ་རྡོ་རྗེ་གི་ཚོགས་འཁོར་བསྐོར་ཡི་གི་ཉམས་སྣང་ཅིག་གཟིགས། ད་ཨ་ནི་ལས་དགྱེས་རྡོར་གྱི་ལྷ་ཁང་འདི་བཞེངས་དགོ་པས་ཟེར་ཨ་ནི་སྦེ་བཞེངས་བཞེངསམ་སྨོ། ད་ཨ་ནི་འབདཝ་ད་ལུ་ད་བློ་འདི་སྡོད་སྨ་རེ། ད་ཨ་ནི་ལས་ཏེ་ང་བཅས་ར་ཏེ་སློབ་དཔོན་ཉག་ཕྱི་དང་ཏེ་གསུང་གྲོས་ཅིག་གནང་བ་ད་ད་གཙང་པ་རྒྱ་རས་འདི་ཏེ་ང་ཡང་ཁྲིག་ཁྲི་ར་ཏེ་མཇལ་བར་འགྱོ་ས་ཨིན་ཟེར་གྱི་ཏེ་ལོ་རྒྱུས་ཅིག་གསུངམ་ད་ཏེ་རུང་སློབ་དཔོན་ཉག་ཕྱི་ཟེར་མི་འདི་ཚུ་ལྟ་བུ་ན་བུ་གོང་མའི་ཕྱག་ཞུ་བླམ་སྦོམ་ཚུ་དང་གཅིག་ཁར་འབྲེལ་བ་འཐབ་སྡོད་པའི་ནི་འདི་གིས་ཏེ་ག་ཅི་འབད་རུང་ང་ཡང་ཐུགས་གསལ་དྲགས་འདུག་པ། ཏེ་དེ་སྦེ་འབད་བ་ཅིན་འདི་ད་གཙང་པ་རྒྱ་རས་ཀྱི་བླ་སྒྲུབ་ཅིག་ཏེ་ནཱ་ལས་ཏེ་དུ་བ་སློབ་དཔོན་དགེ་བཤེས་ཚུ་ཞུ་འོང་སྨོ། ཏེ་སློབ་དཔོན་དགེ་བཤེས་ཁྱོད་ར་གིས་མཛད་དགོ་ནི་མས་ཟེར། ཏེ་ང་བཅས་ར་དཔལ་ལྡན་འབྲུག་པ་གིས་ཏེ་ད་ཡོད་ན་མེད་ན་གཙང་པ་རྒྱ་རས་མས། ད་ཁོང་གི་ཞལ་གཟིགས་མི་ནང་ཨིན་མས། ད་བླ་སྒྲུབ་ཅིག་སོང་ད་ད་ཨ་ནཱ་ལས་ཏེ་ད་ཏེ་མ་པ་ལུང་བསྟན་ཅིག་ཡོད་དོ་འོང་ནི་མས། དེ་ལས་ཏེ་བཀའ་བབས་འདི་ཁོ་ར་བཟུམ་ཅིག་སྦེ་ད་ཏེ་དེ་འབད་བ་ཅིན་ཏེ་ད་བཏུབ་ཟེར་ཏེ་ཞལ་གྱིས་བཞེས་ཏེ་གི་སྦེ། ང་ལྟ་བ་ཅིན་ཨ་ནི་གསུང་ཚིག་འདི་མར་དགེ་ལེགས་ཕུག་ཚ་ཆུ་ལུ་མེན་ན་མནོ་ཅི། ང་བཅས་མར་དགེ་ལེགས་ཕུག་ཚ་ཆུ་ལུ་བྱོན། ཨ་ནི་ཧེ་མ་བདེ་མཆོག་རྩ་རྒྱུད་ཀྱི་འགྲེལ་པ་གི་དཔེ་ཕུད་དེ་དེ་གོ་མ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་དགེ་ལེགས་ཕུག་ལུ་དགུན་མས་ལགས། ཟླཝ་11དེ་ཅིག་ཁར་ཨིན། ཨ་ནི་ནང་བཞུགས་ནུག་པ། ཏེ་རིན་ཆེན་གཏེར་མཛོད། ཨ་ནི་ནང་བཞུགས་ད་ལུ་དེ་ལས་ཏེ་ནཱ་ལས་མར་ཏེ་ད་སྐྱབས་རྗེ་ཞིང་གཤེགས་ཀྱི་ཕྱག་ཞུ་ སློབ་དཔོན་སྐུ་ཚབ་རྡོ་རྗེ། དེ་ལས་ཏེ་ད་རེས་སྒབ་འདྲེ་སྣ་རྡོ། དེ་ལས་ཏེ་བླམ་ཞིང་གཤེགས་ཕན་ཐོགས། ཏེ་ང་བཅས་བཞི་ནཱ་ལས་མར་ཕྱག་ཞུ། ཏེ་མར་ཕུན་ཚོགས་གླིང་དེ་བ་ནཱ་ཨ་ཞེ་བི་དྷ་དང་དྲག་ཤོས་ཚོགས་དཔོན་སྒྲོལ་མ་མར་ཕུན་ཚོགས་གླིང་དགུན་མར་བཞུགས་པས། དགུན་མར་ཏེ་མར་ཁོང་གི་ཁྱིམ་ནང་ཞག་གཉིས་ཅིག་བཞུགས། མར་ལས་སྦེ་ཏེ་ཁོང་གི་ག་རི་ཇིབ་ཨ་ནི་མ་ཧིན་དྲ་ཇིབ། ཏེ་ད་རེས་ནངས་པ་དེ་ཚུ་མཐོང་ནི་མིན་ནུག། ཏེ་མར་ལས་ག་རི་ཁོང་གིས་བཏང་། ཏེ་མར་ལས་ཕར་སྦེ་ཏེ་ཕར་དགེ་ལེགས་ཕུག་མཁྱེན་བརྩེ་རིན་པོ་ཆེ་ལུ་དཔེ་ཕུལ་ཕུལ། ཏེ་ཡར་ཚ་ཆུ་ལུ་བྱོན། ཏེ་ཚ་ཆུ་ལུ་ཧབ་ཏ་ཅིག་བཞུགས། ཨ་ནི་སྐབས་ལུ་སློབ་དཔོན་ཉག་ཅིག་ཉི་མ་ཉི་མ་མར་དེ་ལས་མཁྱེན་བརྩེ་རིན་པོ་ཆེ་ལས་དེ་ལས་རིན་ཆེན་གཏེར་མཛོད་ཀྱི་དབང་ཞུ། ཕྱི་རུ་ཕྱི་རུ་ཡར་ཚ་ཆུ་བྱོནམ་མས་པ། ཏེ་ཌིའུ་ཊི་ག་ར་འདུག། ཏེ་ཁོང་འདི་སྟབས་བདེ་བ་ད་རུང་ཡར་དགོན་ཁྱིམ་ཅིག་དེམ་སྦེ་འདུག། ཏེ་ཚུར་ཁ་ཐུག་ལུ་དེ་ལས་རྗེ་ཞིང་གཤེགས་ང་བཅས་དཔོན་གཡོག་ཚུ་ཕར་ཁ་ཐུག་ལུ་སློབ་དཔོན་ཉག་ཅིག་བཞུགས་སྦེ། ད་ཨ་ནཱ་ལུ་ལོ་རྒྱུས་སླབ་དགོ། ཨ་ནི་བ་ཐོན་ཐོན་བཟུམ་ཅིག་འདུག་ལགས། ད་ཨ་ནཱ་ལས་གཙང་པ་རྒྱ་རས་ཀྱི་བླ་སྒྲུབ་འདི་ཏེ་ཞལ་གྱིས་བཞེས། གཙང་པ་རྒྱ་རས་ཀྱི་བླ་སྒྲུབ་ད་རེས་བླ་སྒྲུབ་ཚོགས་མཆོད་འདི་ཨིན་ལགས། ཏེ་ད་ཨ་ནི་ཏེ་དེ་དང་གཅིག་ཁར་ལུ་གཙང་པ་རྒྱ་རས་ཀྱི་དབང་གི་མཚམས་སྦྱོར། ཏེ་དབང་སྤྱིར་བཏང་འདི་ང་བཅས་ར་ཏེ་བླ་མ་མཆོད་པའི་གི་དབང་ལས་བཀབ་སྟེ་འགྱོཝ་ད་ལུ་ཏེ་དེ་ལས་དབང་གི་མཚམས་སྦྱོར་སོ་སོ་དགོ་པས། ཏེ་མཚམས་སྦྱོར་འདི་ཚུ་ཡང་མཛད། ད་ཨ་ནི་ལས་ལོག་དབང་གཙང་པ་རྒྱ་རས་ཀྱི་ཚོགས་མཆོད་དང་པ་དེ་ཡར་ཕ་ཇོ་སྡིངས་པར་བསྐོར་གནང་། དེ་ལས་ཨ་ནི་གཙང་པ་དབང་མཇུག་བསྡུཝ་ད་ལུ་ད་ཨ་ནི་རུ་ནཱ་སློབ་དཔོན་དབྱངས་སློབ་སྒྲོལ་བུ་དཀར་པོ་གིས་དཀར་པོ་བུ་གིས་མཁྱེན་མས་པ། ཏེ་ཁོང་གིས་ད་ཨ་ནི་གཙང་པ་རྒྱ་རས་ཀྱི་བླ་སྒྲུབ་དང་འབྲེལ་བའི་གི་ད་དབང་ཆེན་ཏེ་ནཱ་ལས་ར་གསོལཝ་བཏབ་དགོ། བཀའ་བབས་ནཱ་ཨིན་མས་ཟེརཝ་ད་དེ་ལས་སྐྱབས་རྗེ་ཞིང་གཤེགས་ཀྱིས་ད་གཙང་པ་རྒྱ་རས་ཀྱི་དབང་འདི་དེ་ལས་ད་གནང་དགོ་པ་ཅིན་ཏེ་ད་ཏེ་རྟེན་འབྲེལ་ལུ་བལྟ་དགོ་ཟེར། འབྲུག་རྟེན་འབྲེལ་ལུ་མངའ་བརྙེས་པ་ཨིན། ཏེ་གཙང་པ་རྒྱ་རས་ཟེར་མི་འདི་རྟེན་འབྲེལ་གྱི་བདག་པོ་ཨིན་མས་ཟེར། ད་ཡར་ཁང་གསར་དང་འོག་མིན་གཉིས་པ་གཉིས་ལུ་གཙང་པ་རྒྱ་རས་ཀྱི་བླ་སྐུ་ཅིག་ཡོད་པ་ཅིན་དེ་ལས་ཨ་ནི་གདན་འདྲེན་ཞུ་ཞིནམ་ལས་དེ་ལས་ང་བཅས་ཀྱིས་དབང་འདི་བཏང་ནི་ཟེར། ཏེ་ག་དེམ་ཅིག་སྦེ་ཡར་གཙུག་ལག་ཁང་གོང་འོག་གཉིས་ལུ་བླ་སྐུ་མེད་པ་ཅིན་ང་བཅས་མར་བྱམས་ལྷ་ཁང་ག་ནི་མེད་དེ་ལགས། དེ་ལས་ཏེ་ད་དབང་འདི་ད་ལུང་བསྟན་མེད་པས་ཟེར། ད་ཨ་ནི་ལས་འབད་དེ་ལས་རོགས་སློབ་དཔོན་བུ་དཀར་པོ་དང་ཁོང་དགུ་བསྐྱལ། དེ་ཁར་ཡར་རྫོང་དཔོན་ཡར་ཁང་གསར་གྱི་རྫོང་དཔོན་འདི་ནཱ་སློབ་དཔོན་རིན་ཆེན་རྒྱལ་མཚན་བུ་གིས་སྐུ་མཉེར་འདི་ཚུ་གིས་གནང་སྟེ་ཡོད་པ་ལགས། ཏེ་ཡར་ཆ་མཉམ་ཚུད། དེ་ལས་ཏེ་སློབ་དཔོན་རིན་ཆེན་རྒྱལ་མཚན་བུ་རུ་ད་རེས་མར་དབང་གསན་ཡོད། ཏེ་ཁོང་ཡར་ཚུད་མར་ཚུད་མར་འོག་མིན་གཉིས་པ་ཆ་མཉམ་ལོང་ཚར་རུང་མིན་ནུག་ལོ། ཏེ་ཁང་གསར་ལུ་དེ་ལས་ཏེ་ཆ་མཉམ་ཏེ་ཧེ་མ་ཏེ་ཆུང་ཀུ་སྐུ་ཆུང་ཀུ་ཅིག་དང་དབང་འབདཝ་ད་སྐུ་ཆུང་ཀུ་དགོ་པས་པ། ཏེ་ཆུང་ཀུ་ཏེ་ག་དེ་ཚུད་རུང་མིན་ནུག་ལོ། ཏེ་ལོག་ལངས་རྒྱུ་ཡར་ཨ་ནི་སྐུ་ཨ་ནི་ང་བཅས་མི་སེམས་ཅིག་ཡོད་པ། ཏེ་གཙང་པ་རྒྱ་རས་ཀྱི་སྐུ་མི་སེམས་ཅིག་ད་ཨ་ནི་ཨིན་མས་ཟེར། ད་ཨ་ནི་ཏེ་ཡར་ལས་མར་ཏེ་གདན་འདྲེན་ཞུ་སྟེ་གསོལཝ་གསོལ་གྲབས་འབད་ཏེ་མར་རྗེ་ཁོ་རའི་གི་གཅོད་སྒྲོམ་གུ་བཀལ། ཏེ་ང་བཅས་གཙང་པ་རྒྱ་རས་ཀྱི་དབང་འདི་ཨ་ནི་སྦེ་ཏེ་འབད་ཡི་ལགས། ཏེ་ད་ག་དེ་སྦེ་འོང་མི་ན་མ་ཤེས། ད་འབད་འབད་ར་ཡོད་ཅི། རྒྱལ་དབང་རྗེ་གི་རྣམ་ཐར་མེན་པ་ཞིན་ན་དང་ཕུ་གི་ལོ་རྒྱུས་བཟུམ་མས། ད་ཨ་ནི་མས། ད་རྔོག་རབས་རིན་ཆེན་བདུན་བརྒྱུད་ལས་མར་སྦེ་ཏེ་འབད་ཞིནམ་ལས་ཏེ་རྔོག་རབས་རིན་ཆེན་བདུན་བརྒྱུད་ཀྱི་ཆོས་སྐོར་ཆ་མཉམ་ཏེ་རྒྱལ་དབང་རྗེ་ལུ་བཀའ་བབས། ད་ཨ་ནི་སྦེ་ཏེ་ད་ཆ་མཉམ་ཁོ་ལུ་ཕུལ་འབད་ཞིནམ་ལས་དེ་ལས་ཏེ་གཞན་ཡང་ཏེ་ད་ང་བཅས་ར་རྔོག་ལུགས་ཀྱི་དགྱེས་རྡོར་གྱི་མེ་ཏོག་ཏེ་ད་གུ་རུ་མ་ཧཱ་མ་ཡ་གདན་བཞི་གསང་ལྡན་ལོ་ཏེ་སངས་རྒྱས་ཐོད་པ་ཟེར་ཏེ་རྒྱུད་སྡེ་ལེ་ཤ་འདུག་པ་སྨོ། ཕ་ཡི་རྒྱུད་སྡེ་ཕ་རྒྱུད་ཀྱི་རྒྱུད་སྡེ་མ་རྒྱུད་ཀྱི་རྒྱུད་སྡེ་གཉིས་མེད་ཀྱི་རྒྱུད་ད་ཨ་ནི་འདི་ཚུ་ཏེ་ད་མན་ངག་ཕྲན་བུ་དང་བཅས་པ་ཆ་ཚང་ཏེ་གནང་སྦེ་སྦེ་ད་ང་གནམ་མེད་ས་ནཱ་ལས་ཕར་དབང་བྱང་ཆུབ་དཔལ་གྱིས་གསུངས་གསུངསམ་ཨིན་པས་ལགས། ཏེ་ད་གནམ་མེད་ས་མེད་ཡུན་རིང་མི་སྡོད་ཟེར། ད་ངེ་གི་ཏེ་ད་འདས་པའི་གི་འདས་མཆོད་ཀྱི་དབུ་ལུ་ཡང་ཏེ་ཁྱོད་བྱོན་དགོ་ཟེར། ང་བཅས་འབད་བ་ཅིན་དབང་བསྐུར་མཛད་མི་སྦེ་གསོལཝ་བཏབ་བཏབ་མས་ལགས། ད་ངས་རིང་པོ་མི་སྡོད་ཟེར་མས་པ། ངེ་གི་འདས་ཀྱི་གྲལ་དབུ་ལ་ཁྱོད་ཞུ་བ་ཡིན་པས་ཅིས་ཀྱང་འབྱོན་པར་ཞུ་གསུངས་ཟེར། ད་ཨ་ནི་སྦེ་བཀའ་གནང་སྦེ་སྦེ། དེ་ལས་རིམ་པ་བཞིན་དུ་སྦེ་ཡར་འབྲུག་ཁ་ཐུག་ལུ་བྱོན་རྒྱལ་དབང་རྗེ། དེ་ལས་ཟླཝ་གཅིག་དེ་ཅིག་གི་རྒྱབ་ལས་ཏེ་ད་རྔོག་རིན་པོ་ཆེ་བྱང་ཆུབ་དཔལ་ཏེ་དགོངས་པ་རྫོགས་ཅི་ཟེར། ཏེ་མར་གྲལ་དབུ་ལུ་བྱོན་དགོ་པས་ཟེར་ཏེ་གསོལཝ་བཏབ་པར་འོང་། ཏེ་ཡར་ལས་མར་ཏེ་རུང་ད་དོ་ག་ཏེ་ཚ་ཏོམ་སྦེ་སྡོད་ཡོད་པ་ཏེ་སྨོ་ཤིག་ལགས། ལོ་གཉིས་གསུམ་ཅིག་གི་རྒྱབ་ལས་འབད་ནི་ག་ཅི་ཡང་མི་ཤེས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་བླམ་དང་དེ་ལས་ད་ཏེ་ལོ་རྒྱུས་བཞག་གི་ད་ཏེ་ལོ་རྒྱུས་ཁམས་ལོགས་སུ་ཟེར་མས་ལགས། གང་ལྟར་ཡང་ཏེ་ཟླ་བ་ཙམ་ལུ་ཏེ་ཟླ་བ་གཅིག་དེ་ཅིག་གི་རྒྱབ་ལས་དེ་ལས་ཏེ་ག་ཅི་ལོ། ཏེ་རྔོག་རིན་པོ་ཆེ་དགོངས་པ་རྫོགས་སྦེ་སྦེ་ཏེ་ཁོང་གི་གྲལ་དབུ་ལུ་སྤྱན་འདྲེན་མི་བྱུང་སྟེ་གིས་མར་བྱོན། ཞལ་ཆེམས་ལ་ཟེར་ད་རྔོག་རིན་པོ་ཆེ་དགོངས་རྫོགསཔ་ད་ལུ་ཏེ་ཁོ་གི་ཞལ་ཆེམས་ལུ་ད་ངེ་གི་ཏེ་ད་འདས་ཀྱི་གྲལ་དབུ་ལུ་ཟེར་ད་ངེ་གི་ད་སྤུ་རུ་འདི་ཚུ་བཞུགསཔ་ད་ལུ་ཏེ་དེ་ནང་ལུ་ཏེ་ཚོགས་འགོ་ད་ང་བཅས་འབད་བ་ཅིན་དབང་བསྐུར་གནང་མི་སྦེ་ཏེ་རིན་པོ་ཆེ་འབྲུག་པ་ཏེ་རྒྱལ་དབང་རྗེ་ཏེ་ད་ཞུ་ཞུཝ་ཨིན་ཞུ་ཟེར་ཅིག། ད་ཨ་ནི་ཞུཝ་ད་ལུ་ཁྱེད་ཀྱིས་ང་བཅས་ཀྱི་རྔོག་རིན་པོ་ཆེ་རྔོག་རབས་རིན་ཆེན་བདུན་གྱི་བརྒྱུད་པའི་དབང་གི་བུམ་པ་ཡོད་དོ་མས། དངུལ་གྱི་བུམ་པ། ད་ཨ་ནི་ཁོང་ལུ་ཕུལ་ཟེར་ཨིན་མས། ད་དེ་བ་ལས་ཏེ་བཀའ་བབས་ཕར་ཨིན་མས་པ་ཏེ་ཁོང་། ཏེ་གསུངས་ཏེ་གིས་སྦེ་ཏེ། དེ་ལས་ཏེ་རིམ་པ་བཞིན་དུ་ཏེ་རོགས་སློབ་མ་དང་སྦྱིན་བདག་འདི་ཚུ་གིས་ཏེ་བླ་མའི་གི་ཁོ་རའི་གི་ཞལ་ཆེམས་ལྟར་དུ་སྦེ་ཏེ་ད་ འབྲུག་པ་རིན་པོ་ཆེ་རྒྱལ་དབང་རྗེ་ཏེ་མར་བཞུགས། དེ་ལས་ཏེ་མར་འབུལ་བ་ཕུལཝ་ད་དེ་ལས་ཏེ་ཨ་ནི་དབང་གི་བུམ་པ་འདི་གིས་དབུ་གཙོས་པའི་གི་འབུལ་བ་ལེ་ཤ་ཕུལ་ཕུལ་ལོ་རྒྱུས་མས་ལགས། ད་ཨ་ནི་སྦེ་ད་དེ་བཞིན་དུ་རྔོག་བྱང་ཆུབ་དཔལ་གྲུབ་རིན་ཆེན་བཟང་པོ་དོན་གྲུབ་དཔལ་བཟང་རྣམས་ཀྱིས་མཛད་ཟེར་ཨིན་མས། དེ་བཞིན་རྔོག་བྱང་ཆུབ་དཔལ་གྲུབ་པ། རིན་ཆེན་བཟང་པོ་དོན་གྲུབ་དཔལ་བཟང་རྣམས་ཀྱིས་མཛད། རྗེ་ནཱ་རོ་པར་བསྔགས་པའི་བཤེས་ཀྱིས། ཐམས་ཅད་ཀྱིས་ཆོས་འབྲེལ་གསན་ཟེར། ད་ནཱ་མར་རྔོག་ལེ་ཤ་ཡོད་དོ་མས། རྔོག་བྱང་ཆུབ་དཔལ་གྲུབ་རིན་ཆེན་བཟང་པོ་དོན་གྲུབ་དཔལ་བཟང་རྣམས་ཀྱིས་མཛད། རྗེ་མར་པ་བསྔགས་པའི་བཤེས་ཀྱིས་ཟེར། ད་གང་ལྟར་ཡང་རྗེ་ནཱ་རོ་པའི་གི་སྤྲུལ་པ། ཏེ་རྗེ་ནཱ་རོ་པའི་གི་སྤྲུལ་པ་ཨིན་པའི་གི་ཏེ་ད་གང་ཡང་ད་པཎ་ཆེན་ནཱ་རོ་ཏ་པ་གི་ད་ཡང་སྲིད་ཨིན་ཟེར་ཨིན་མས། ད་གཙང་པ་རྒྱ་རས་ཀྱི་ཡང་སྲིད་འབདཝ་ད་ལུ་ཏེ་ནཱ་རོ་ཏ་པ་གི་ཡང་སྲིད་སྦེ་འགྱོ་དགོ་སྨོ། ཨ་ནི་འབདཝ་ད་ལུ་དེ་ལས་ཏེ་ཐམས་ཅད་ཀྱིས་ད་ག་ཏེ་ར་བྱོན་རུང་ཆོས་འབྲེལ་གསན་མི་ད་ཆོས་ལུགས་རིས་མེད་ག་ཏེ་ར་བྱོན་རུང་། དེ་ནས་རིམ་པས་གཙང་ཕྱོགས་སུ་ཕེབས། ད་གཙང་འདི་ང་བཅས་ར་ལུང་འདི་ཚུ་གཙང་གི་ཁ་ཐུག་སྨོ། གཙང་གི་ནང་ལས་གཙང་གི་ཡུལ་མཐའ་ཟུར་ནང་ལས་ཕར་ཕོགཔ་མས་པ། ཏེ་གཙང་ལྟེ་བ་འདི་རུ་ཕར་གཞིས་ཀ་རྩེ་དང་རྒྱལ་རྩེ་ཡང་ཚུ་ནང་ཕར་ཨིན་མས། ད་ཨ་ནི་སྦེ་ཏེ་ད་གཙང་ཕྱོགས་སུ་ཕེབས་ཏེ་སྦེ་པཎ་ཆེན་ནགས་ཀྱི་རིན་ཆེན་ད་ཨ་ནི་གི་སྐབས་སུ་ཡང་བྱོན་མི་གི་ཁ་ཐུག་ཕོག་སྟེ་གི་སྦེ་ཏེ་བལ་པོ་ལུ་བྱོན་པའི་གི་མར་བལ་པོ་ད་ལུ་བྱོན་མི་གི་ཏེ་ཨ་ནི་དང་འཁྲིལ་ཏེ་གི་ལམ་རོང་ཏེ་ལམ་རོང་བྱམས་ཆེན་ནས་ཁྲོ་ཕུའི་བར་ཟེར། ད་ཨ་ནི་ལས་ཟླཝ་ལྷགཔ་ཅིག་ད་ཟླཝ་ཕྱེད་དང་གཉིས་དེ་ཅིག་རྩིས་ཏེ་པཎ་ཆེན་མར་བལ་པོ་ཁ་ཐུག་ལུ་བྱོནམ་ད་ང་བལྟ་བ་ཅིན་པཎ་ཆེན་གྱི་སྐུ་ཚེ་མཇུག་འོང་ནི་མས། ད་ཨ་ནི་བལ་པོ་བྱོན་ཞིནམ་ལས་ལོག་ཡར་བྱོན་མ་ཚུགས་པར་ཏེ་བལ་པོ་བྱོན། ཏེ་བལ་པོ་ལས་མར་བལ་པོ་ཁོ་ཁོམ་རྒྱལ་པོ་ཟེར་མི་འདི་གིས་བཟུང་། པཎ་ཆེན་གནམ་མེད་ས་མེད་སྲས་འདི་ཚུ་བསྣམས་བྱོན་ཡོད་དེ། ད་ཨ་ནི་སྦེ་མར་བཟུང་སྟེ་མར་ར་དགོངས་པ་རྫོགས་རྫོགས་པའི་ལོ་རྒྱུས་ཅིག་ཡོད་ལགས། ཁ་ཙ་ཡང་ཨ་དེ་ཅིག་ཞུ་ཡི་པ་སྨོ། ད་ཨ་ནི་སྦེ་སྦེ་ཏེ་ད་དེ་ལས་ཏེ་ཁོང་གི་ཕྱག་ཞུ་སྟེ་ཕར་ལས་ཨ་ནི་ལས་སྦེ་ཏེ་བརྒྱུད་དེ་གི་སྦེ་ཏེ་པཎ་ཆེན་ནགས་ཀྱི་རིན་པོ་ཆེ་གི་ཕྱག་ཞུ་བྱོན། ཏེ་ད་ཁྲོ་ཕུ་གི་བར་ཟེར་ཁྲོ་ཕུ་ཚུན་ཚོད་ནང་འཁོད་ཕྱག་ཞུ་མཛད། ད་ཨ་ནི་གི་སྐབས་ལུ་ང་བཅས་ར་ད་འགྲེལ་པ་སྐོར་གསུམ་ཟེར་གསང་འདུས་ཀྱི་འགྲེལ་པ་སྐོར་གསུམ་སླབ་དེས་ང་བལྟ་བ་ཅིན། འགྲེལ་པ་སྐོར་གསུམ་གྱི་བཤད་ལུང་། དེ་ལས་སྒྲ་ཡི་དོགས་གཅོད། གཞན་ཡང་ཏེ་སྡེ་སྣོད་ཀྱི་བཀའ་ཡི་གནད་འདི་ཚུ་ལུ་སྒྲོ་འདོགས། ད་དེ་ག་ལས་ཏེ་ཁོང་མཁས་པ་འབད་ནི་འདི་གིས་གནམ་མེད་ས་མེད་ཏེ་རུང་ཨ་ནི་དོགས་པ་མ་ཆོད་མི་རེ་རེ་གཉིས་མ་གཏོགས་ཅིག་ང་བཅས་བཟུམ་སྦེ་ཏེ་ཞུ་མི་དགོ་པ་ཏེ་སྨོ་ཤིག། ད་ཨ་ནི་འབད་ཚུ་ད་ཨ་ནི་འབདཝ་ད་ལུ་འདི་ཚུ་ཧེ་མ་དོགས་པ་ཡོད་མི་འདི་ཚུ་ད་ང་བཅས་ཐ་སྙད་རིག་པའི་གི་ཨིན་རུང་འདྲ་ཡ་རྒྱུད་སྡེ་གི་དགོངས་པ་ཨིན་རུང་འདྲ་དོགས་པ་ཡོད་མི་ཚུ་ཆ་མཉམ་ད་པཎ་ཆེན་ནགས་ཀྱི་རིན་ཆེན་ལུ་ཞུ་ཡི་ག་ལགས། ཏེ་དེ་གི་དོགས་པ་འདི་ཚུ་སྒྲོ་འདོགས་འདི་ཚུ་ཆོད་སྦེ་སྦེ་ད་ཇི་སྙེད་པའི་གི་ཕྱོགས་ལུ་པཎ་ཆེན་ནགས་ཀྱི་རིན་ཆེན་སྐུ་དྲིན་ཆེ་བ་ཨིན་ཟེར་དེ་སྦེ་གསུངས་མི་གསུངས་མས། ད་ཚུར་ལོག་ཚུར་ལམ་ངོར་དུ་ཟེར་ད་ཚུར་ལོག་པའི་གི་ལམ་ཚུར་ངོར་ས་ཆ་ངོར་དགོན་པ་ལུ་ཆོས་རྗེ་ཀུན་དགའ་བཟང་པོ་ལུ་དེ་ལས་བདག་མེད་ལྷ་མོ་15་གི་དབང་གསན། དེ་ལས་གཞན་ཆོས་རྗེ་བྱམས་གླིང་པ་ཟེར་མ་ད་ཆོས་རྗེ་བྱམས་པ་གླིང་པ། ད་དེ་ཚུ་ང་བལྟ་བ་ཅིན་དགེ་ལུགས་ཀྱི་བླམ་མེན་ན་མནོ་ཅི་འདུག། དེ་ལས་ལྕང་ལུང་པ་གཞོན་ནུ་བློ་གྲོས། དེ་ལས་འགོས་གཞོན་ནུ་དཔལ་ཟེར་མི་འདི་ཚུ་འགོས་ལོ་ཙཱ་བ་མ་འགོས་ཀྱི་ཏེ་ད་ལྟོ་ནངས་པ་བོད་ཀྱི་རྒྱལ་རབས་ལོ་རྒྱུས་དེབ་ཐེར་གྱི་དབང་དུ་བཏང་བ་ཅིན་ཏེ་ཆ་བཞག་ས་འདི་ཏེ་འགོས་ལོ་ཙཱ་བ་གིས་མཛད་པའི་གི་ཏེ་དེབ་ཐེར་སྔོན་པོ་ཟེར་མི་འདི་ད་ཨ་ནི་གུ་ཁོ་སྟོད་ཆ་དང་སྨད་ཆ་སྦེ་གཉིས་འདུག་པ་ལགས། ང་བཅས་ཀྱི་ཆོས་ལུགས་ཀྱི་ལོ་རྒྱུས་འབད་རུང་བོད་ཀྱི་རྒྱལ་རབས་ཀྱི་ལོ་རྒྱུས་འབད་རུང་ཁུངས་གཏུགས་ས་ཅིག་ཏེ་འགོས་ལོ་ཙཱ་བ་གཞོན་ནུ་དཔལ་གྱིས་མཛད་མི་འདི་གི་ཁོ་གི་དེབ་ཐེར་སྔོན་པོ་ཟེར་མི་འདི་ཨིན་མས་པ་ལགས། ད་ཨ་ནི་འདི་ཚུ་ལུ་ཡང་ཏེ་རྒྱུད་སྡེ་གི་བཤད་སྲོལ་ལེ་ཤ་ཅིག་ཏེ་མ་འདྲཝ་ལེ་ཤ་ཅིག་ཏེ་གསན། དེ་ལས་རྣམ་ཐར་རྔ་སྒྲ་ཞིག་བཙུགས་པའི་གཞིའི་སྟེང་ཟེར་ཏེ་རྣམ་ཐར་ཟེར་མི་ནང་ལུ་རྔ་སྒྲ་བཙུགས་ནི་གི་ད་འགོ་བཙུགས་བཙུགསཔ་ཨིན་མས། གཞིའི་སྟེང་། དེའི་འཆད་ཉན་ལ་ཟེར་ད་ཨ་ནཱ་ལུ་ཏེ་ད་རྔ་སྒྲ་ནང་ལུ་ད་རྔ་གི་འཆད་པ་ཏེ་གནང་མི་དེ་ལས་ཏེ་སྙེ་ཐང་ཆོས་རྫོང་དང་བཀྲ་ཤིས་སྒང་པའི་གི་མཁན་ཆེན་བསམ་གཏན་པ་ཟེར་བ་གཉིས། ད་ཁོང་གཉིས་ཨ་ནི་གི་རྔ་གི་མཁན་པོ་རྔ་སྒྲ་གི་མཁན་པོ་སྦེ་བསྐོས། ཁོང་ཕྱག་ཕྱིར་འབྲངས་པ་ལ་ཆོས་རྗེ་ཡེ་བཟང་རྩེ་བ་ལ་དུས་འཁོར་ཟེར། དེ་ལས་སྐད་གཉིས་ཤན་སྦྱར་གྱི་བཤད་པ་ཞིབ་མོ་གསན་པའི་དུས་སྐྱོར་བའི་ཚུལ་གྱིས་གནང་ཟེར། ད་བཀྲ་ཤིས་སྒང་པའི་མཁན་བསམ་གཏན་པ་ཟེར་བ་འདི་ཏེ་ཨ་ནི་གི་མཁན་པོ་སྦེ་བསྐོས། དེ་ལས་རྒྱལ་དབང་རྗེ་གི་ཕྱག་ཞུ་སྟེ་བྱོན་བྱོནམ་མས་ཨིན་མས། ཏེ་རྒྱལ་དབང་རྗེ་གི་ཕྱག་ཞུ་སྟེ་བྱོནམ་ད་ལུ་དེ་ལས་ཆོས་རྗེ་ཡེ་བཟང་རྩེ་བ་ཟེར་མི་འདི་ལས་དུས་འཁོར་གྱི་བཤད་པ་གསན། དེ་ལས་སྐད་གཉིས་ཤན་སྦྱར་གྱི་བཤད་པ་ཞིབ་མོ་འདི་ཚུ་གསན་མི་གི་དུས་ལུ་ཏེ་སྐྱོར་བའི་ཚུལ་གྱིས་གནང་ཟེར། ཏེ་ཨ་ནི་མཁན་ཆེན་ཧེ་མ་ཨ་ནི་ག་ཅི་ལོ་ང་བཅས་ར་ཆོས་རྗེ་ཡེ་བཟང་ལས་ཏེ་ཁོང་ར་གཅིག་ཁར་སྦེ་རྒྱལ་དབང་རྗེ་དང་དེ་ལས་མཁན་ཆེན་འདི་ཚུ་གཅིག་ཁར་སྦེ་བཞུགས། ཏེ་ལོག་ཤུལ་ཤུལ་ད་རུང་རྒྱལ་དབང་རྗེ་གིས་ཁོང་ལུ་སྐྱོར་སྦྱང་གནང་གནངམ་ཨིན་པས་ལགས། ཨིན་མས། ད་ང་བཅས་ར་འབད་རུང་དཔེར་ན་རང་གི་སློབ་དཔོན་ཅིག་དང་གཅིག་ཁར་ག་ཏེ་གོ་ཏེ་ལས་ཕར་ཆོས་ཞུ་བར་འགྱོ་བ་ཅིན་ཏེ་བླམ་འདི་ལས་ཧེ་མ་སློབ་དཔོན་དང་རང་གཅིག་ཁར་བཞུགས། ལོག་ཤུལ་ཤུལ་སློབ་དཔོན་གྱིས་རང་ལུ་སྐྱོར་སྦྱང་གནང་ནི་ཡོདཔ་སྨོ། ཨ་ནི་བཟུམ་སྦེ་ཏེ་རྒྱལ་དབང་རྗེ་གིས་ ཏེ་སྐད་གཉིས་ཤན་སྦྱར་གྱི་བཤད་པ་དེ་ཚུ་ཞིབ་མོ་གསན་པའི་གི་དུས་ཏེ་ལོག་སྟེ་རྒྱལ་དབང་རྗེ་ཁོ་ར་གིས་ཁོང་ཆ་ཁྱབ་ལུ་ཁོ་ར་གི་ཕྱག་ཞུ་མི་སློབ་མ་འདི་ཚུ་ལུ་ད་མཁན་ཆེན་བསམ་གཏན་པ་ཟེར་མི་འདི་ཚུ་གིས་དབུ་གཙོས་ཏེ་གི་སྦེ་ད་ཨ་ནི་འདི་ཚུ་ལུ་ཅོག་བཞག་གནང་ཡི་ཟེར། དེ་དུས་དགེ་སློང་རིན་ཆེན་རྣམ་རྒྱལ་བས་ཀྱང་གསན་ཟེར། ད་དགེ་སློང་རྣམ་གཉིས་མཁན་པོ་རྣམ་གཉིས་ད་མར་རྒྱལ་དབང་རྗེ་གི་སློབ་མ་ད་ཨ་ནི་འདི་ཚུ་གི་གྲས་ད་དགེ་སློང་རིན་ཆེན་རྣམ་རྒྱལ་གྱིས་དེ་ལས་རྒྱལ་དབང་རྗེ་དང་གཅིག་ཁར་ཕྱག་ཞུ་སྟེ་ཡོད་ནི་འདི་གིས་ད་ཨ་ནི་འདི་ཚུ་ཏེ་དུས་འཁོར་དང་དེ་ལས་སྐད་གཉིས་ཤན་སྦྱར་དུས་འཁོར་སྐད་གཉིས་ཤན་སྦྱར་གྱི་བཤད་པ་འདི་ཚུ་དེ་སྦེ་གསན་ཡི་ཟེར་མས། འདི་སྐུ་བཞུགས་རྒྱུན་རིང་པོས་རྔོག་ལ་སོགས་པ་ལ་གསན་པ་ཕལ་ཁོང་གི་རྗེས་ལ་ཐོབ་ཀྱི་གཞན་ཆད་པ་ནི་མིན་ན། ད་འདི་སྐུ་བཞུགས་རྒྱུན་རིང་པོ་ཟེར་ཨ་ནི་དགེ་སློང་རིན་ཆེན་རྣམ་རྒྱལ་འདི་དེ་ལས་རྒྱལ་དབང་རྗེ་གི་ཕྱག་ཞུ་ཡུན་རིང་ཤོས་ཅིག་ཨིན་འདུག་མས། ད་ཨ་ནི་ཨིན་པ་ལས་བརྟེན་ཏེ་གི་སྦེ་དེ་ལས་རྒྱལ་དབང་རྗེ་གིས་ད་ལྟོ་རྔོག་བྱང་ཆུབ་དཔལ་བ་ལ་གསན་པའི་རྔོག་གི་ཆོས་སྐོར་འདི་ཚུ་ཡང་དེ་ལས་རིམ་པ་བཞིན་དུ་སྦེ་ལོག་ཤུལ་ཤུལ་རྒྱལ་དབང་རྗེ་ལས་སྦེ་དེ་ལས་དགེ་སློང་རིན་ཆེན་རྣམ་རྒྱལ་གྱིས་ཞུ་ཞུཝ་ཨིན་པས་ཟེར་མས། ཨིན་མས། དགེ་སློང་རིན་ཆེན་རྣམ་རྒྱལ་གྱིས་ཞུ་ནུག་ཟེར། དེ་ལས་རྒྱལ་དབང་རྗེ་གིས་གཞན་ཁ་ལས་ཕར་གནང་མི་གི་ལོ་རྒྱུས་འདི་མིན་ནུག་ཟེར་མས་པ། གཞན་ཆད་པ་ནི་མི་སྣང་ངོ་། ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ཕྱོགས་བྲལ་གྱི་བསྟན་པ་སྐྱོང་བ་བཞེད་པའི་སྒང་ལས་ཏེ་ཡུལ་ཕ་ཡུལ་དང་འབྲེལ་གཞིས་དགོན་དུ་སེམས་ཆོས་བརྒྱད་ཀྱི་ཁོལ་པོ་བྱེད་བྱས་ནས་དོན་ཆུང་ལ་མི་ཚེ་དོན་ཆུང་ལ་ཚེ་ཞབས་མཛད་པའི་རྒྱུ་ཟེར། ད་ཨ་ནི་ལས་ཏེ་ད་ཡུལ་ཆོས་བརྒྱད་དང་འབྲེལ་གྱི་ད་ང་བཅས་ར་ཡུལ་ཕ་ཡུལ་དང་འབྲེལ་གཞིས་དགོན་ཟེརཝ་ལས་ད་ར་ལུང་དང་འདི་ཚུ་ཁོང་རའི་ཕ་མེས་ཀྱི་ད་ཕ་ཡུལ་ཕ་གཞིས་བཟུམ་ཅིག་ཨིན་མས། མ་ཕ་ཁྱིམ་བཟུམ་ཅིག་ཨིན་པས། ད་ཨ་ནི་ནང་ལུ་སྡོད་པའི་སྒང་ལས་སེམས་ཆོས་བརྒྱད་ཀྱི་ཁོལ་པོ་བྱེད་དགོ་པས། ཏེ་མ་གདན་ས་ལུ་ལེགས་ཤོམ་འབད་མི་ལུ་རྒྱབ་སྐྱོར། དེ་ནང་ལུ་མ་བཏུབ་འབད་མི་ལུ་ཚར་བཅད་ནི། ད་ང་བཅས་ར་འཇིག་རྟེན་ཆོས་བརྒྱད་ཟེར་མི་ནང་ལུ་འཛུལ་ཚར་ཞིནམ་ལས་ད་འཇིག་རྟེན་མཁྱེན་པ་རྙེད་དང་མ་རྙེད་དང་ཟེརཝ་ལས་ཨིན་མས། བདག་གིས་ཡུད་ཡུད་མིན་པར་མགོ་སྙོམས་མཛོད་ཟེར། ད་ཆོས་བརྒྱད་ནང་ལུ་འཛུལ་ཚར་ཞིནམ་ལས་འདི་ཏེ་ད་འཇིག་རྟེན་ཆོས་བརྒྱད་ཟེར་མི་འདི་ནང་ལུ་ཏེ་འཛུལ་སྒང་ལས་ཏེ་དམ་པའི་གི་ལྷ་ཆོས་ངོ་མ་གནས་པ་འདི་མེད་ཟེར་མས་པ། ད་ཨ་ནི་ལས་བརྟེན་ཏེ་གི་སྦེ་སེམས་ཆོས་བརྒྱད་ཀྱི་ཁོལ་པོ་བྱེད་བྱས་ནས་དོན་ཆུང་ཅིག་གི་ངང་ལུ་མི་ཚེ་ཟད་ནི་མས་ཟེར། ཕྱོགས་བྲལ་གྱི་བསྟན་པ་སྐྱོང་དགོ་པ་ཅིན་ཏེ་གཞི་བདག་ཏུ་འཛིན་པའི་ཨ་ནི་ངེ་གི་ཕ་ཡུལ་ཨིན་ལོ། ཨ་ནི་ངེ་གི་གཞིས་དགོན་ཨིན་ལོ་ཟེར། ད་དེ་ཚུ་གི་ཏེ་ད་ཨ་ནི་ཕྱ་རབ་ཕྱི་རིལ་མས་པ་ཏེ་སྨོ་ཤིག་ལགས། ཏེ་དེ་ཚུ་བཞག་དགོ་པས། ད་ཨ་ནི་ལས་བརྟེན་ཏེ་གི་སྦེ་དེ་ཚུ་ད་ག་ཡང་བློས་བཏང་སྟེ་གི་སྦེ་གདན་ས་གི་འཛིན་གྲྭ་བོར་ཨིན་མས། དེ་ལས་ཕྱོགས་བྲལ་གྱི་བསྟན་པ་སྐྱོང་བ་བཞེད་དེ་གི་སྦེ་དེ་ལས་ཁོར་ཡུག་ཅོག་པུ་ཡི་སྲོལ་བཏོད་ཟེར། ཨ་ནི་ལས་ཏེ་ད་ཁོ་ར་ལས་འགོ་བཙུགས་ང་བཅས་འབདན་སྤྱོད་པ་འདི་ཚུ་གི་ཅོག་པུ་སྤུ་བདུན་འདུག་མེན་ན། ད་ཨ་ནི་གི་སྲོལ་ད་བཏོད་དེ་གི་སྦེ་གཙང་ཆེན་ཆོས་ཀྱི་དབང་ཕྱུག་གི་གདན་དྲངས། ཙཱ་རི་དྭགས་ཀོང་སོགས་སུ་ཕེབས་ཟེར་སྐབས་སུ་ད་ཨ་ནཱ་ལས་ང་བཅས་ནང་ལུ་ཨ་ནི་གུ་བྱོན་བྱོནམ་མས་པ། ཨིན་མས། འབྲུག་བླ་མ་ཨ་ནི་གུ་བྱོན་བྱོནམ་མས། ད་ནཱ་ཀུན་མཁྱེན་ནང་མདོར་བསྡུས་སྦེ་ད་དང་པ་ཙཱ་རི་བྱོན། དེ་ལས་དྭགས་པོ། དེ་ལས་ཀོང་པོ། ད་ཨ་ནི་སྦེ་ང་བཅས་ནཱ་ད་ལྷོ་མོན་གྱི་ཁ་ཐུག་ལུ་མར་ཕེབས། སྒམ་པོ་གི་གོ་ས་ལུ་ཏེ་ཡར་སྒམ་པོ་ལུ་ཡང་ཏེ་སྒམ་པོ་གི་གོ་ས་ལུ་བྱོན་དགོ་པས། ཏེ་ཡར་གྱི་དབོན་འདི་ཚུ་འདུག་པ། མི་རྒྱུད་འདི་ཚུ་ཏེ་གསོལཝ་བཏབ་བཞིན་དུ་ཡར་སྒམ་པོ་ལུ་བྱོན། ཏེ་སྒམ་པོ་ལུ་བྱོན་མི་སྐབས་སུ་ལུ་ཡང་ཏེ་ད་ཆོས་རྗེ་དྭགས་པོ་ལྷ་རྗེ་གི་ཞལ་གཟིགས། ད་ཁོ་རའི་གི་དག་སྣང་ནང་ལུ་ཐོན་འོང་ལགས། ད་བསམ་ཡས་ཀྱི་བསྟན་པ་དར་བར་མཛད། ཁྱད་པར་བྲག་གསུམ་དུ་ཟེར། མཁའ་འགྲོ་མའི་ལུང་བསྟན་ལ་བརྟེན་ནས་བུ་ཆུང་གསང་བ་ཆེན་པོའི་གནས་སྒོ་ཕྱེ་ཕྱེཝ་ཨིན་ཟེར་མས། ད་མཁའ་འགྲོ་མའི་གི་ལུང་བསྟན་འདི་གིས་སྦེ་དེ་ལས་བུ་ཆུང་གསང་བ་ཆེན་པོའི་གནས་སྒོ་ཕྱེ། དེའི་ལྟེ་བ་ཟེར་ད་ཨ་ནི་བུ་ཆུང་གསང་བའི་གི་གནས་སྒོ་གི་གནས་ཀྱི་ལྟེ་བ་ལུ་ཕ་བོང་གཡུ་སྒྲ་བྱ་བ་ཟེར་ད་རྡོ་ཕུག་སྦོམ་མིང་འདི་ར་གཡུ་སྒྲ་ཟེར་སླབ་མི་ཨིན་ཟེར་མས། ཨ་ནི་མཐོ་ཡི་ཟེར་ད་གནམ་མེད་ས་མེད་རྡོ་ཕུག་སྦོམ་ཅིག་འདུག་ཟེར་མས། ད་ཨ་ནི་ལས་ཡར་འཛེགས་འགྱོ་དགོཔ་འདུག་མས། ད་ཨ་ནི་ཡར་འཛེགས་འགྱོ་དགོཔ་ད་ལུ་རྫ་སྒོམ་རྒྱལ་པོ་དང་གཅོད་པ་སངས་རྒྱས་དཔལ་སྦྲེལ་ནས་འཛེགས་མས། ད་ཨ་ཙི་ཁོང་དགེ་སྦྱོང་ཨིན་འདུག་མས། རྒྱལ་དབང་རྗེ་གི་ཕྱག་ཞུ་མི། ད་ཨ་ནི་རྫ་སྒོམ་རྒྱལ་པོ་དང་གཅོད་པ་སངས་རྒྱས་དཔལ་ཟེར་མི་འདི་ཏེ་གཅིག་ཁར་ལག་མཐུན་རྐྱབ་སྟེ་ག་དེ་སྦེ་འཛེགས་རུང་འཛེགས་མ་ཚུགས་པས། ཏེ་འབདཝ་ད་ལུ་ཏེ་རྒྱལ་དབང་རྗེ་གིས་ནཱ་ཤོག་ཟེར་གསུངས་སྦེ་སྦེ་དེ་ལས་ཞབས་ཀྱིས་ནེམ་ནེམ་མཛད་ས་རེ་རེ་འདམ་བརྫིས་པ་ལྟ་བུའི་ཁོང་ར་ཡ་ནཱ་ཤོག་ཤིག་ཨ་ནཱ་ཨིན་ཤུལ་ཤུལ་ད་འཛེགས་ཤིག་ཟེར། དེ་ལས་རྒྱལ་དབང་རྗེ་གིས་ཨ་ནི་རྡོ་ཕུག་འདི་གུ་ལས་འཛེགས་དགོཔ་ལས་རོགས་འདམ་གུ་འཛེགས་དོ་བཟུམ་མས་མས་ཏེ། ཞབས་ཡར་འཛེགསཔ་ཅིག་དེ་ལས་ཏེ་ཞབས་ག་བཀལ་ས་ལུ་ཏེ་ཞབས་རྗེས་རེ་རེ་ཧོ་ཀོ་རེ་རེ་འཐེན་ཏེ་གི་སྦེ་ད་ཁོང་ཡར་འཛེགས་བཅུག་ནི་སྦེ་ཨ་ནི་གི་རྐང་ཐེམ་སྦེ་བཟོ་བཟོཝ་ཨིན་པས་ལགས། ད་ཨ་ནི་སྦེ་འཛེགས་ཏེ་གི་སྦེ་ཏེ་ད་ཧོ་ཀོ་རེ་ཡོད་ཡོད་ཟེར་མས་པ། ད་ལྟོ་གྲུབ་ཆེན་ད་ཨ་ནཱ་ལས་ཏེ་ད་ཨ་ནི་བུ་ཆུང་གསང་བ་ཟེར་མི་འདི་ད་ང་བལྟ་བ་ཅིན་ད་ནཱ་ཙཱ་རི་གི་ཁ་ཐུག་ལས་ག་ཅི་ཨིན་འདུག་མས་པ། དེ་ཚུ་ས་ཆ་འདི་ད་ཕར་ག་ཅི་ལོ་དྭགས་པོ་དང་ཀོང་པོ་གི་ཁ་ཐུག་ལས་མར་ད་གྲུབ་ཆེན་ཐང་སྟོང་རྒྱལ་པོ་ཨ་ནི་གི་སྐབས་སུ་ལུ་ཡར་རྩ་ཁོང་ལུ་ཏེ་ཡི་དམ་རྡོ་རྗེ་ཕག་མོ་གི་ལུང་བསྟན། འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་དེ་ཚུ་གི་ལུང་བསྟན། རྩ་ཁོང་གི་གནས་སྒོ་ཁོ་གིས་ཕྱེ་ཕྱེཝ་སྦེ་འདུག་པ། རྩ་ཁོང་གི་གནས་ཕྱི་ནང་གསང་བ་སྦེ་འདུག་ལགས། ཏེ་ཕྱི་ནང་གསང་ད་དེ་ཚུ་ལོ་རྒྱུས་སླབ་པ་ཅིན་ལེ་ཤ་ཐོན་འོང་། ད་ཚུར་བསྡུ་གེ་ན་སྨོ་ཤིག། ད་གྲུབ་ཆེན་ཐང་སྟོང་རྒྱལ་པོ་དེ་ཚུ་ཡང་རྩ་ཁོང་གི་གནས་ཏེ་སྒོ་ཕྱེ་སྦེ་སྦེ་ད་ཨ་ནཱ་ལུ་ཏེ་ད་བཞུགས་པའི་སྐབས་ལུ་ཏེ་གྲུབ་ཆེན་རྒྱལ་དབང་རྗེ་ཏེ་མར་ག་ཅི་ལོ། མར་གྱི་གནས་འདི་གི་མིང་ག་ཅི་ཨིན་ན་བུ་ཆུ་གསང་བ། ཏེ་བུ་ཆུ་གསང་བ་གི་གནས་སྒོ་འབྱེད་མར་བཞུགསཔ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཡར་གདན་འདྲེན་ཞུ། ད་ཨ་ནི་འབདཝ་ད་གྲུབ་ཐོབ་རིན་པོ་ཆེ་གིས་ང་བཅས་ར་ཆོས་སྤྱོད་ཁོ་རའི་གི་ཞལ་གསུང་མ་ཅིག་ཡོད་ལགས། ཨ་ནཱ་ལུ་ཡང་ཏེ་ཡར་ལས་མར་བླ་སྒྲུབ་ཀྱི་བླ་བརྒྱུད་ཀྱི་བསྟོད་པ་འདི་རྡོ་རྗེ་འཆང་ཆེན་ལས་མར་སྦེ་འགོ་བཙུགས་ཏེ་ང་བཅས་ཀྱི་གཙང་པ་རྒྱ་རས་དེ་ལས་རྒྱལ་བ་རྒོད་ཚང་ལས་མར་སྦེ་ཏེ་ད་ཨ་ནི་སྦེ་འདུག་པ། ཨ་ནི་ང་བལྟ་བ་ཅིན་ཏེ་ད་རྒྱལ་དབང་རྗེ་ཁོ་གི་རྩ་བའི་བླ་མ་ཨིན་པས། རྒྱལ་དབང་རྗེ་ལས་ཏེ་ང་བཅས་ར་སྒྲུབ་པའི་གི་ཆོས་སྐོར་ལྷག་པར་དུ་ཏེ་ང་བཅས་ར་རྗེ་རྒོད་ཚང་པའི་གི་ཏེ་ད་བསྟོད་སྒྲུབ་ཀྱི་ཁྲིད་ཆེན་བརྒྱད་ཟེར་མི་འདི་རྒྱལ་དབང་རྗེ་གིས་ཨ་ནི་གནམ་མེད་ས་མེད་གཙོ་བོ་བཏོན་གནང་ནུག་པ་ལགས། ད་ཨ་ནི་བསྟོད་སྒྲུབ་ཀྱི་ཁྲིད་ཆེན་བརྒྱད་འདི་དེ་ལས་ཏེ་ད་ཨ་ནི་ཡར་གསང་ཕུ་ཟེར་མི་ནང་ལུ་སྤྱན་དྲངས། དེ་ལས་ཨ་ནི་ནང་ལུ་བཞུགས་ཏེ་གི་སྦེ་ཏེ་ད་གྲུབ་ཐོབ་ཐང་སྟོང་རིན་པོ་ཆེ་ཁོང་ར་ཁོང་རའི་གི་ཕྱག་ཞུ་མི་རྗེ་བཙུན་ཀུན་དགའ་བཟང་མོ་དང་ཆོས་རྗེ་འཆི་མེད་གྲུབ་པ་ཟེར་མི་འདི་ཚུ་གི་ལུ་ཟླཝ་གསུམ་གྱི་རིང་ལུ་ཏེ་ཁྲིད་ཆེན་བརྒྱད་འདི་གནང་ཡི་ཟེར་མས། གནངམ་ད་ལུ་གནམ་མེད་ས་མེད་གཞན་དང་མ་འདྲ་བའི་གི་ཁྱད་ཆོས་ཏེ་རྩལ་དུ་བཏོན་ཏེ་གི་སྦེ་གསུངམ་ད་ལུ་ཨ་ནཱ་ལུ་ཁྱད་ཆོས་སུ་བྱུང་ཡི་ཟེར་གྲུབ་ཐོབ་ཐང་སྟོང་རྒྱལ་པོ་གིས་ཟིན་བྲིས་བཏབ་སྟེ་ཡོད་པས་ཟེར། ད་ཏེ་ཟིན་བྲིས་ཚུ་ལོ་རྒྱུས་ཙམ་ཅིག་ར་མས། ད་རེས་ནངས་པ་ཏེ་ཟིན་བྲིས་ཡོད་ཟེར་མ་གཏོགས་མཇལ་ནི་མིན་ནུག་ལགས། ད་ཨ་ནི་ལས་ཏེ་ཙཱ་རི་ལུ་ཇོ་བཟང་རྡོར་འཛིན་ལ་སོགས་པའི་གིས་གནང་བཀོད་མཛད་ཟེར། དེ་ལས་ཕར་ཙཱ་རི་གི་ཁ་ཐུག་ལུ་ཏེ་ཁོ་རའི་གི་སློབ་མ་ཇོ་བཟང་རྡོ་རྗེ་འཛིན་པ་ལ་སོགས་པ་འདི་ཚུ་ཡང་ཕར་ཙཱ་རི་གི་རི་པ་སྒྲུབ་སྡེ་སྦེ་བཏང་། སྒམ་པོར་དབོན་རིན་པོ་ཆེ་ཏེ་ཡར་སྒམ་པོ་ལུ་ཏེ་ལོ་དྲུག་སྒམ་པོ་གི་གདན་འཛིན་སྦེ་བཞུགས་ནུག་ལགས། ད་དེ་བར་རྣམ་ཐར་རྒྱས་པའི་ནང་ཐོན། དེ་ལས་ཏེ་ཨ་ནཱ་ལུ་ཏེ་ཁོ་ར་ལོ་དྲུག་གི་མཐའ་མ་དེ་གུ་ལུ་ཧ་ལམ་དགོངསམ་རྫོགས་རན་མས་པ། དེ་ལས་ཡར་དབོན་རིན་པོ་ཆེ་ཏེ་སྒམ་པོ་དབོན་རིན་པོ་ཆེ་ཡར་གྱི་གདན་འཛིན་སྦེ་བསྐོས། བྱ་ཡུལ་ལུ་ཟེར། དེ་ལས་མར་བྱ་ཡུལ་ལུ་བྱོན། བྱ་ཡུལ་རྒྱལ་པོ་བཀྲ་ཤིས་དར་རྒྱས་ཟེར་མི་འདི་ཏེ་ད་ཁོང་གི་སྦྱིན་བདག་ཨིན་མས་ལགས། ཏེ་མར་བྱོན། ཏེ་མར་ལུ་ཡང་ཏེ་ད་ཁོ་གི་སྐྱེ་བ་ཕྱི་མ་འདི་ཏེ་ད་གོང་མ་ཆོས་ཀྱི་གྲགས་པ་ཟེར་མི་འདི་བྱ་ཡུལ་རྒྱལ་པོའི་སྲས་མོ་ཏེ་སྤྲུལ་སྐུ་མར་ལུ་བྱོན་ནི་སྦེ་ལུང་བསྟན། ཏེ་མར་ལས་ཡར་ར་ལུང་ལུ་ལོག་བྱོན། ཏེ་དགུང་ལོ་49ལུ་ཏེ་དགོངསམ་རྫོགསཔ་ཨིན་པས་ལགས། ཏེ་དགུང་ལོ་ནང་གཙང་པ་རྒྱ་རས་ཀྱིས་51བརྒལ་མ་བཞུགས། ཏེ་གཙང་པ་རྒྱ་རས་ལས་ཏེ་ད་རུང་ཁོ་ཏེ་སྐུ་ཚེ་ཐུང་དགོ་མི་གི་རྟེན་འབྲེལ་སོ་སོ་འདུག། ད་ཏེ་ཨིན་མས། ད་གང་ལྟར་ཡང་དེ་ལས་ད་ཨ་ནི་འབདཝ་ད་ལུ་ད་སྤྱི་ལོ་1476ཨིན་མས། བོད་ཟླ་10པའི་གི་གནམ་གང་ལུ་དགོངསམ་རྫོགས་རྫོགསཔ་ཨིན་ཟེར་མས། ཟླཝ་10པའི་གནམ་གང་མེན་མས་ལགས། རྒྱལ་དབང་རྗེ་གི་སྐུ་ཆོས་བཟུང་དགོ་པ་ཅིན་ཏེ་ཟླཝ་10པའི་གི་གནམ་གང་ལུ་དེ་ལས་ཏེ་ང་བཅས་ར་དགོངསམ་རྫོགས་རྫོགས། ད་ལྟོ་རྒྱལ་དབང་རྗེ་གི་བཀའ་འབུམ་འདི་ཡོདཔ་ཏེ་སྨོ་ཤིག་ལགས། པོ་ཏི་གཉིས་དེ་ཅིག་ཡོད། དེ་ལས་ད་དེ་ལས་ད་ཨ་ནི་སྦེ་འབད་ཞིནམ་ལས་ཏེ་དགུང་ལོ་49པ་སྨོ་ཤིག་ལགས། ཏེ་དགུང་ལོ་ཁོ་རའི་གི་དགུང་ལོ་འབད་བ་ཅིན་49ཨིན་མས། གནམ་ལོ་མེ་སྤྲེལ་ཨིན་མས། ད་ཁོ་རའི་གི་དགུང་ལོ་དགུང་རྟགས་གུ་ར་ཕོག་ཆི་ནུག་པ་ཏེ་ཨིན་མས། ཏེ་ང་བལྟ་བ་ཅིན་རབ་བྱུང་འདི་བདུན་པ་ར་ཨིནམ་འོང་། ཏེ་དེ་ལས་སྤྱི་ལོ་འབད་བ་ཅིན་1476། དུས་རབས་15པའི་གི་ད་ཧ་ལམ་སྨད་ཚར་སོ་ཅིག་ག་མས། ད་ཨ་ནི་སྦེ་དགོངས་པ་རྫོགས། དེ་ལས་དགོངས་པ་རྫོགས་པའི་སྐབས་ཀྱི་ད་རྟགས་མཚན་ལེ་ཤ་ཡོད་ནཱ་ཀུན་མཁྱེན་ནང་མ་གསུངས་མས་ལགས། ཏེ་ད་ཨ་ནི་ལས་ཏེ་དེ་ལས་རྒྱལ་དབང་རྗེ་ཁོ་རའི་གི་སློབ་མ་མཁན་པོ་མཉམ་ཉིད་ཟེརཝ་ད་ལུ་མཁན་པོ་བསམ་གཏན་པ་དང་ཐེལ་མཁན་ཆེན་དཔལ་ལྡན་རྒྱལ་མཚན་ནམ་ལྷུན་གྲུབ་རབ་འབྱམས་གྲགས་པ་གཉིས་ལུ་མཁན་པོ་རྣམ་གཉིས་ཟེར་ཨིན་མས། ད་ཁོ་གི་སློབ་མ་ལེ་ཤ་རེ་ཡོདཔ་མས། ད་བརྒྱུད་འཛིན་མཁན་པོ་རྣམ་གཉིས་ཟེར་བའི་སྐབས་སུ་ལུ་མཁན་པོ་བསམ་གཏན་པ་ཟེར་ད་ཅི་ཡང་སྔགས་གྲྭ་གི་མཁན་པོ་བསྐོས་མི་འདི། དེ་ལས་ཐེལ་མཁན་ཆེན་དཔལ་ལྡན་རྒྱལ་མཚན་ཟེར་ཞུ་ཡི། ལྷུན་གྲུབ་རབ་འབྱམས་ཟེར་ཞུ་ཡི་གསུངས་མས། ཁོང་གཉིས་ལུ་མཁན་པོ་རྣམ་གཉིས། དེ་ལས་དགེ་སློང་རིན་ཆེན་རྒྱལ་དབང་རྗེ་གི་ཕྱག་ཞུ་ཡུན་རིང་སྦེ་བཞུགས་མི་ཅིག་ཁོ་ཨིན་མས་པ། དགེ་སློང་རིན་ཆེན་རྣམ་རྒྱལ་དང་དེ་ལས་གསོལ་མཆོག་པ་གཉིས་ལུ་དགེ་སློང་རྣམ་གཉིས། དེ་ལས་བླ་མ་ཀུན་དགའ་བསམ་གཏན་པ་དང་རིན་ཆེན་དབང་པོ་གཉིས་ལུ་བླ་མ་རྣམ་གཉིས། ལྷ་བཙུན་ཀུན་དགའ་ཆོས་རྒྱལ་དང་སྣ་ཕུ་རྟོགས་ལྡན་གཉིས་ལུ་རྟོགས་ལྡན་རྣམ་གཉིས། དེ་ལས་ཤངས་ཁ་རས་པ་དང་གངས་ཁྲོད་རས་པ་གཉིས་ལུ་རས་པ་རྣམ་གཉིས། སྔགས་འཆང་རྒྱལ་མཚན་ལྷུན་གྲུབ་ལུ་མཐུ་བོ་ཆེ་མི་གཅིག་ཟེར་ཨ་ནི་སྦེ་ད་ཁོ་གི་བརྒྱུད་འཛིན་གྱི་སློབ་མ་གི་ནང་ལས་ད་ཡར་རྩེ་གྲ་འདི་ཚུ་ཨིན་མས་ཨིན་མས། གཞན་དེ་ལས་ད་ང་བཅས་ར་ཆོས་ལུགས་གཞན་ཁ་ལས་ཏེ་འབྲི་གུང་གི་དབོན་རིན་པོ་ཆེ། འབའ་ར་ཡི་གི་དབོན་པོ་ཟེར་བ་ཅིན་འབའ་ར་ཡི་གི་ཚ་བོ། ཏེ་མཉམ་མེད་ནམ་མཁའ་རིན་ཆེན། ད་འདི་ཚུ་བླམ་སྐད་གྲགས་ཅན་ཨིན་མས་ལགས། དེ་ལས་གཙང་སྨྱོན་ཧེ་རུ་ཀ། དེ་ལས་ཞལ་སྔ་འཕགས་པ་ལྷ་ཟེར་མི་འདི་ཚུ་ད་བོད་ཀྱི་བླ་ཆེན་འདི་ཚུ་མས། ལྷ་བཙུན་ཀུན་དགའ་ཆོས་རྒྱལ། ད་ཨ་ནི་འདི་ཚུ་ལེ་ཤ་ཆེ་ཅི་ཟེར་ཨིན་མས། ཏེ་ལྷ་བཙུན་ཀུན་དགའ་ཆོས་རྒྱལ་ཟེར་མི་འདི་ལས་ཏེ་ང་བཅས་ར་སྒྲུབ་གྲྭ་ཡང་ལེ་ཤ་ཅིག་ད་ཕྱེ་སྟེ་གི་སྦེ་ཏེ་ད་ཡོད་པའི་ཁར་ལུ་ཏེ་གཞན་ཡང་ཏེ་བསམ་གྱིས་མི་ཁྱབ་ཟེར། ད་ཨ་ནི་གི་ཏེ་རྒྱལ་དབང་རྗེ་གི་འདི་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གི་ནང་ལུ་ཨ་ནེམ་ཅིག་ར་ཨིན་པས་ལགས། ད་ཨ་ནི་སྦེ་འབད་འབདཝ་ད་ལུ་ད་ད་རིས་ང་བལྟ་བ་ཅིན་ཨ་ནི་ཅིག་ནང་བཞག་དགོཔ་མེན་ན་མནོ་ཅི་འདུག་སྨོ་ཤིག། ད་རྒྱལ་དབང་རྗེ་གི་རྣམ་ཐར་རྒྱས་པ་ཁ་ཙ་ རྣམ་ཐར་རྒྱས་པ་འདི་ཞལ་གཅིག་པ་འདི་སྨོ་བཤད་ནི་འདི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཁ་ཙ་ང་བཅས་ར་ཡར་ལས་མར་ད་གསན་སྦྱོང་མཛད་པའི་གི་ལོ་རྒྱུས་ད་འདི་ཚུ་ག་ར་ཞུ་ཚར་ཡི་སྨོ། ད་ད་རིས་ཀྱི་འདི་ཨ་ནི་ཨིན་སྨ་རེ་ལགས། ང་ཀུན་མཁྱེན་གྱི་ནང་ལུ་མཐར་ཆགས་སྦེ་མར་ཚར་ཅིག་ཏེ་མ་བཀལ་བ་ཅིན་དེ་ལས་ཏེ་ཨ་ཙི་ཙི་ཡར་ལས་མར་འཁྲུག་འགྱོཝ་མས་ཟེར་ཨིན་མས། ད་དང་པ་ད་དགུང་ལོ་ད་ཆུང་ཀུ་སྦེ་བཞུགས་པའི་སྐབས་ལུ་ཏེ་མར་ལས་ཡར་གསན་སྦྱོང་འདི་ཚུ་རིམ་པ་བཞིན་དུ་ཏེ་མཛད་དེ་གི་སྦེ་ཏེ་དེ་ལས་ཕར་ཆོ་འཕྲུལ་གྱི་བསྟན་པ་ཏེ་དེ་ལས་དང་པ་ར་རྟོགས་པས་བདག་རྒྱུད་གྲོལ་དགོ་པས་སྨོ། དེ་ལས་ཐུགས་རྗེ་གཞན་རྒྱུད་གྲོལ་དགོཔ་ད་ལུ་ཏེ་ཐུགས་རྗེ་གཞན་རྒྱུད་གྲོལ་ཡི་གི་མཛད་པ་ཏེ་འབད་བ་ཅིན་ཏེ་རིམ་པ་བཞིན་དུ་ཏེ་ད་ང་བཅས་ར་བསྟན་པ་ག་དེ་སྦེ་ཏེ་སྐྱོང་ཡི་ཟེར་བ་ཅིན་དེ་ལས་ད་འདི་སྨ་རེ། ད་སྤངས་རྟོགས་ཀྱི་ཡོན་ཏན་མཐར་ཕྱིན་ཏེ་གི་སྦེ་ཨིན་མས། དེ་ལས་རླུང་སེམས་ལུ་རང་དབང་ཐོབ། ད་ཨ་ནི་ལས་སྦེ་ཏེ་བསྟན་པ་སྐྱོང་ནི་འགོ་བཙུགས་བཙུགསཔ་ཨིན་ཟེར་ཨིན་མས། དེ་ལས་གངས་མོ་མཚོར་ཟེར་མི་ནང་ལུ་ཏེ་སྦྲང་བུ་ལུ་འཕོ་བ་གྲོང་འཇུག་མཛད་དེ་གི་སྦེ་མཛད་མཛདཔ་ལུ་སྦྲང་བུ་ལུ་འཕོ་བ་གྲོང་འཇུག་ཟེར་བ་ཅིན་འཕོ་བ་ནང་ལས་ཏེ་ང་བཅས་ར་ད་ཟབ་ལམ་འཕོ་བ་ལས་འཕོ་བའི་སྣ་ཁ་མ་འདྲཝ་ལེ་ཤ་འདུག་པ་ཏེ་སྨོ། དེ་ནང་ལས་ཏེ་འཕོ་བ་གྲོང་འཇུག་ཟེར་མི་འདི་ཏེ་ང་བཅས་ར་དངོས་སུ་ཕར་སེམས་ཅན་ཏེ་ད་ཤི་ཤིཝ་གི་རོ་ནང་ལུ་ཏེ་རྣམ་པར་ཤེས་པ་དེ་ནང་འཛུལ་ཏེ་གི་སྦེ་ཏེ་འགྱོ་ཚུགས་མི་ཧེ་མ་མར་པ་ལོ་ཙཱ་གིས་མཛད་ནུག་སྨོ་ཤིག། ད་ཨ་ནི་བཟུམ་མས། ཏེ་དེ་ལས་འཕོ་བ་གྲོང་འཇུག་ད་ཨ་ནི་སྦེ་མཛད་ཅི་ཟེར་མས་པ། གངས་མོ་མཚོ་ཟེར་མི་ནང་ལུ་སྦྲང་བུ་ལུ་ཏེ་འཕོ་བ་གྲོང་འཇུག་མཛད། སྦྲངམ་ཤི་ཤིཝ་ནང་ལུ་ཏེ་ཁོ་རའི་གི་ཐུགས་ཡེ་ཤེས་འདི་ཕི་ནང་ལུ་འཛུལ་ཏེ་གི་སྦེ་ཏེ་སྦྲངམ་འཕུར་འགྱོ་འགྱོ། མར་ཁུ་གཞོང་ཁང་ཟེར་མི་ནང་ལུ་སྒྲུབ་པ་ལུ་བཞུགས་པའི་སྐབས་ལུ་དགུན་གཟིམ་མལ་ནང་ལུ་མེ་ཏོག་འཁྲུངས་འཁྲུངས། ད་ནམ་དགུན་ཏེ་ཁོ་ར་བཞུགས་སའི་གི་གཟིམ་ཅུང་ནང་ལུ་མེ་ཏོག་ཡར་འཁྲུངས། དེ་ལས་སྐུ་མཆོད་འདི་ཚུ་ཡར་ཉི་ཟེར་ལུ་བསྐྱལ། ད་ཉི་མའི་གི་ཟེར་གུ་ལུ་ད་ང་བཅས་ག་ཏེ་བསྐྱལ་ཚུགས་ནི། ད་སྐུ་མཆོད་ཆོས་གོས་རྣམ་གསུམ་འདི་ཚུ་ཡར་ཉི་མའི་ཟེར་གུ་ལུ་བསྐྱལ་ད་པས་ཟེར་མས་ཨིན་མས། རྔ་ཡབ་གླིང་ལུ་ཨ་ནི་ཚུ་དག་པའི་གི་གཟིགས་སྣང་ཨིན། ད་ཁོ་རའི་གི་ད་བསམ་གྱིས་མི་ཁྱབ་པའི་གི་མཛད་པ་ལགས། ཕར་ལྷོ་ནུབ་རྔ་ཡབ་གླིང་པའི་གི་སྲིན་པོའི་གི་ཡུལ་ལུ་བྱོན་ཏེ་གི་སྦེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་དང་མཇལ། དེ་ལས་ཙཱ་རི་ལུ་བྱོན་མི་གི་སྐབས་ལུ་ལྷ་མོ་ཟམ་གདོང་ལུ་ལྷ་མོ་རེ་མ་ཏི་ཟེར་མི་འདི་གིས་ཏེ་དངོས་སུ་སྦེ་ཞབས་སར་ང་བཅས་ར་མི་བཟུམ་སྦེ་ཞབས་སུ་ཞུ་བར་བཅར། ཙཱ་རི་མཚོ་མཁར་ཟེར་མི་འདི་ལུ་མཚོ་སྐོར་ཕེབས་པའི་གི་སྐབས་ལུ་རྒྱ་གར་གྱི་གྲུབ་ཐོབ་ས་ར་ཧ་ལུ་ཏེ་གྲུབ་ཐོབ་80་གིས་བསྐོར་བའི་གི་ཞལ་གཟིགས་ཨིན་མས། ཡང་དགོན་སྐྱིད་ཚང་ནང་ལུ་སྐུ་མཚམས་བཞུགས་པའི་གི་སྐབས་ལུ་ཕག་མོ་ལྷན་ཅིག་སྐྱེས་མའི་གི་ཞལ་གཟིགས། དེ་ལས་ཙཱ་རི་གཡུ་མཚོ་ནང་བྱོན་མི་སྐབས་ལུ་ཨ་ནཱ་ལུ་ཡི་དམ་ལྷ་ཡི་གི་ཞལ་གཟིགས། དེ་ལས་དཔོན་སློབ་ད་ཕྱག་ཞུ་མི་ཡོདཔ་ཅིག་དཔོན་སློབ་15་དེ་ཅིག་ཏེ་བྱོན་མི་བྱོན་བྱོནམ་མས་ཕྱག་ཞུ་སྟེ། ཏེ་ཨ་ནི་བྱོན་མིའི་སྐབས་ལུ་སྔོན་གྱི་གྲུབ་ཐོབ་གཉོས་མགར་ཆོས་གསུམ་ལ་སོགས་པའི་གི་ད་ཧེ་མ་ང་བཅས་ར་གཙང་པ་རྒྱ་རས་ཏེ་ད་གཉོས་རྒྱལ་བ་ལྷ་ནང་པ་སྨོ། མགར་དམ་པ་ཡེ་ཤེས་ཟེར་ཡོདཔ་སྨོ། ད་ཡར་མགུ་ལས་ཐོན་ཡོདཔ། ད་ཨ་ནི་གི་སྐབས་ལུ་བྱུང་དོ་བཟུམ་མའི་གི་གཟིགས་སྣང་འདི་ཚུ་ཏེ་རྒྱལ་དབང་རྗེ་ཕར་བྱོན་མི་སྐབས་ལུ་ཡང་བྱོན་ནུག་ཟེར་མས་པ་ཨིན་མས། སྒྲོལ་མ་བླ་མཚོ་ཟེར་མི་ནང་ལུ་ལྷོདཔ་ད་ལུ་ཨ་ནི་གི་སྒྲོལ་མ་བླ་མཚོ་གི་རི་ལུ་རྒྱལ་བ་བྱམས་པ་ཏེ་ཆོས་འཆད་ཀྱི་ཏེ་ཕྱག་རྒྱ་མཛད་པའི་གི་ཏེ་དེ་ཚུ་ཞལ་མཇལ་བ། ཚེ་དཔག་མེད་གཙོ་འཁོར་གྱི་ཞལ་གཟིགས་པ། ཏེ་སྒྲོལ་མ་ལ་ཡི་རྒྱབ་ལུ་རྡོ་རྗེ་ཕག་མོ་གི་སྐུ། ད་དེ་ལས་ལྷ་མོ་རེ་མ་ཏི་གི་ཞལ་གཟིགས་ཟེར་མས། དེ་ལས་ཨུ་མ་རི་ཟེར་མི་ནང་ལུ་ཚོགས་ཀྱི་འཁོར་ལོ་བསྐོར་བའི་སྐབས་དེ་ལུ་ད་ཨ་ནཱ་ལུ་ཏེ་ད་ང་བཅས་ར་ཚོགས་འཁོར་བསྐོར་ཏེ་ང་བཅས་འབད་ཏེ་ཞབས་ཁྲ་རྐྱབ་ཨིན་མས། ད་ཨ་ནཱ་ལུ་ཏེ་ད་བླམ་བཀའ་བརྒྱུད་བླ་མ་འདི་ཚུ་གིས་གསོལ་འདེབས་གནང་ཡི་གནང་ཡི་ཏེ་དེ་ལས་བྲོ་འཁྲབ་སྟེ་གི་སྦེ་འབདཝ་ད་ལུ་ད་ཨ་ནཱ་ལུ་ཏེ་མདུན་གྱི་ནམ་མཁའ་ལུ་ཕ་དམ་པ་སངས་རྒྱས་སྐུ་ལུ་རུས་པའི་གི་རྒྱན་དྲུག་གིས་གསོལ་བརྒྱན་ཏེ་གི་སྦེ་བྱོན་ཏེ་གི་སྦེ་ཏེ་སྡུག་བསྔལ་གསུམ་གྱི་སྐུ་ངལ་བསལ། སྲིད་གསུམ་མཐའ་ཡས་གྲོལ་གསུམ་ཐོབ། སྒྲིབ་པ་ཀུན་ལས་རྣམ་པར་གྲོལ། མཁའ་ལྟར་མཉམ་པ་ཉིད་ལ་གནས་ཟེར་ཨ་ནི་སྦེ་གསུང་བྱོན་ཡི་ཟེར་མས་ཨིན་མས། གསུང་བྱོན་ཏེ་གི་ཐ་མ་འཇའ་ཡལ་བ་བཞིན་དུ་ད་ཨ་ནི་སྦེ་འགྱོ་སྟེ་གི་ད་འདི་ཚུ་དག་པའི་གཟིགས་སྣང་ཨིན་པས་ལགས། ཏེ་ལྷག་པར་དུ་ང་བཅས་ར་ཕོ་བྲང་གཡུ་མཚོ་ནང་ལུ་བཅོམ་ལྡན་འདས་དཔལ་འཁོར་ལོ་སྡོམ་པ་བདེ་མཆོག་གི་ལྷ་ཚོགས་ཀྱི་ཞལ། དེ་ལས་ཤ་དངུལ་ལ་ཁ་ལས་དེ་ལས་ཟེར་མི་ནང་ལས་དཔལ་དག་པ་ཤེལ་གྱི་མཆོད་རྟེན་བཅོམ་ལྡན་འདས་དཔལ་འཁོར་ལོ་བདེ་མཆོག་ལུ་ལྷ་2800་གིས་བསྐོར་ཏེ་གི་སྦེ་ད་ཨ་ནི་སྦེ་གཟིགས་པའི་གི་ལོ་རྒྱུས་མས་ལགས། ད་ཞལ་གཟིགས་དག་སྣང་ཏེ་ད་ལེ་ཤ་ཅིག་བྱུང་ནུག་ཟེར། ད་གཙོ་བོ་ཨ་ནི་འདི་ཚུ་ཨིན་མས་པ་ལགས། ད་ཨ་ནི་འདི་ཚུ་བྱུང་སྦེ་སྦེ་དེ་ལས་ཏེ་ཚར་གཅིག་འབདཝ་ད་ལུ་ཏེ་ཕྱི་རུ་བྲག་གི་མྱུ་གུ་ཚལ་ཟེར་མི་ནང་ལུ་བཞུགས་པའི་གི་སྐབས་ལུ་དེ་ལས་ཏེ་ག་ཅི་ལོ་ཞབས་འབྲིང་འདི་ཚུ་གིས་ཏེ་ད་མེན་མེན། བྲག་གི་མྱུ་གུ་ཚལ་ཟེར་མི་ནང་ལུ་བཞུགས་པའི་སྐབས་སུ་ལུ་ད་ཨ་ནཱ་ལུ་མཁའ་འགྲོ་མ་འདི་ཚུ་གིས་ཏེ་གདན་དྲངས་ཏེ་གི་སྦེ་ནུབ་གཅིག་འབདཝ་ད་ལུ་ཏེ་གཟིམ་གུར་ནང་ལུ་ཏེ་རྡོ་ལེབ་ཅིག་གི་སྟེང་ལུ་ཏེ་ད་མཁའ་འགྲོ་མ་འདི་ཚུ་གིས་ཚོགས་ཀྱི་འཁོར་ལོ་ཏེ་ད་མཁའ་འགྲོ་མ་འདི་ཚུ་དངོས་སུ་འོང་སྟེ་གི་སྦེ་ད་ཨ་ནཱ་ལུ་འབད་བའི་ལོ་རྒྱུས་མས་ལགས། དེ་ལས་ཨ་ནི་འབདཝ་ད་ཚར་གཅིག་འབདཝ་ད་ཁོ་རའི་གི་ཏེ་གཟིམ་གུར་ནང་ལུ་རྡོ་ལེབ་ཅིག་ཡོདཔ་མས་ཟེར། ད་ཨ་ནི་རྡོ་ལེབ་འདི་གུ་ལུ་ཏེ་ང་བཅས་འབད་བ་ཅིན་ལྷ་པ་ནང་མར་ཁྲག་ཐོན་འདུག་པ་སྨོ། ད་ཨ་ནི་ཤ་ཁྲག་ཐོན་འབདཝ་ད་ལུ་ད་ཨ་ནི་ཤ་ཁྲག་འདི་གིས་རྡོ་ལེབ་ཅིག་གུ་ཨ་ནི་ཤ་ཁྲག་བྱོནམ་ད་ལུ་ཨ་ནི་ཤ་ཁྲག་ལུ་རྗེ་བཙུན་རྡོ་རྗེ་རྣལ་འབྱོར་མའི་གི་སྐུ་ལྷ་རིས་པ་གིས་བྲིས་བྲིསཝ་བཟུམ་སྦེ། ཏེ་མ་པ་ཁྲག་ཡར་ལས་མར་ཤ་ལས་མར་མར་འཛག་འཛགཔ་མས་མས་རྡོ་གུ་ལུ། ཏེ་ད་གྲུབ་རྟགས་ཨིན་མས་པ་སྨོ། དེ་ལས་ཨ་ནི་ཤ་ཁྲག་མར་རྡོ་གུ་འཛག་མི་འདི་ཏེ་རྗེ་བཙུན་རྡོ་རྗེ་རྣལ་འབྱོར་མའི་གི་སྐུ་ལྷ་རིས་པ་གིས་བྲིས་བྲིསཝ་བཟུམ་སྦེ་སྐྱེ་མཆེད་ཤིན་ཏུ་གསལ་བ་ཅིག་བྱོན་ཏེ་གི་སྦེ་དེ་ལས་ཏེ་ཨ་ནི་འདི་ཚུ་དེ་ལས་ཏེ་ཞབས་འབྲིང་འདི་ཚུ་གིས་ཨིན་མས། ཏེ་དེ་ལས་དད་པའི་གི་རྟེན་སྦེ་ཏེ་ལོག་སྟེ་ར་ཁོང་ལུ་ཏེ་ཕྱག་ཞུ་མི་ཚུ་ལུ་གནང་མི་གི་ཏེ་ལོ་རྒྱུས་འདུག་ལགས། ཏེ་གསལ་བྱེད་གངས་ཀྱི་ར་བ་ལུ་བཞུགས་པའི་སྐབས་ལུ་ད་ཨ་ནཱ་ལུ་ཏེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་སློབ་དཔོན་རིན་པོ་ཆེ་པདྨ་འབྱུང་གནས་ཀྱི་ཞལ་གཟིགས། ཏེ་སློབ་དཔོན་རིན་པོ་ཆེ་གི་ཞབས་ས་ལས་ཏེ་ད་ང་བཅས་ར་ཟབ་ཆོས་པདྨ་སྙིང་ཐིག་ཟེར་མི་འདི་གི་གདམས་པ་ད་ལྟོ་རྒྱལ་དབང་རྗེ་གི་བཀའ་བབས་ནང་ཡོད་པ་སྨོ། ད་ཨ་ནི་འདི་ཚུ་གསན། ད་ཨ་ནཱ་ལས་མར་ཀོང་པོ་བུ་ཆུ་ད་ཀོང་པོ་གི་ཁ་ཐུག་མས། བུ་ཆུ་གསང་བ་ཟེར་མི་འདི། ཀོང་པོ་ཏེ་བུ་ཆུ་ལུ་གསང་བའི་གི་གནས་ཏེ་ད་སྒོ་འབྱེད་པར་བྱོན་མི་སྐབས་ལུ་ཏེ་ཨ་ནི་གནས་ཀྱི་ལྟེ་བ་ལུ་ད་ད་ཅི་ཡར་ལས་གསུངས་མི་གི་ཨ་ནི་ཀུན་མཁྱེན་རིན་པོ་ཆེ་གིས་ནཱ་ལུ་གསུངས་མི་འདི་ཨིན་མས་ལགས། ཕ་བོང་གཡུ་སྒྲ་ཟེར་མི་འདི་གིས་ཏེ་ད་ག་ཅི་ལོ་ཐོ་བ་གིས་དཀྲུམ་རུང་དཀྲུམ་མ་ཚུགས་མི་ཅིག་ཨིན་མས། ད་ཨ་ནི་ཡོདཔ་ད་ལུ་ད་ཨ་ནི་གུ་ལས་ཡར་འཛེགསཔ་ད་ལུ་ཏེ་འཛེགས་མ་ཚུགས་པར་ད་ཅི་བཟུམ་སྦེ་སྨོ། ད་ཨ་ནི་ལུ་ཁོང་སྐུ་བགྲེས་པོ་ཏེ་བྲག་གི་གཉིས་དེ་ཅིག་འདུག་པ་སྨོ་ཅིག། ད་ཨ་ནི་ཚུ་འཛེགས་མ་ཚུགས་པར་ཏེ་དེ་ལས་རྒྱལ་དབང་རྗེ་གིས་ནཱ་ཤོག་ཟེར་གསུངས་ཏེ་གི་སྦེ་དེ་ལས་ཏེ་རྒྱལ་དབང་རྗེ་གིས་ཏེ་ཞབས་ཨ་ནི་སྦེ་རྡོ་གུ་ལས་ཏེ་འཛེགས་འོང་ད་ཞབས་ག་བཞག་ས་ལུ་ཏེ་འདམ་ནང་རྐྱབ་དོ་བཟུམ་སྦེ་ཏེ་འཛེགས་ཏེ་གི་སྦེ་འདམ་འཛེགས་པ་ལྟ་བུ་སྦེ་ཏེ་ཞབས་ག་བཞག་ས་ལུ་ཧོ་ཀོ་རེ་རེ་ཐོན་ཏེ་ཨ་ནི་སྦེ་བྱུང་ཡི་ཟེར་མས་པ་ལགས། ཏེ་གཞན་ནཱ་ལས་མར་ད་ང་བཅས་ར་ཙཱ་རི་གནས་དེ་ལས་ཀོང་པོ་དེ་ལས་དབུས་གཙང་གི་ས་གནས་མང་ཆེ་བ་ཅིག་ནང་ལུ་ཏེ་རྒྱལ་དབང་རྗེ་གིས་དེ་ལས་ཏེ་མང་པོ་ནང་ལུ་ཏེ་ད་རྡོ་དང་དེ་ཚུ་ནང་ལུ་ཕྱག་ཞབས་ཀྱི་རྗེས་ཐ་ན་གཞན་དེ་ལུ་ཁོ་རའི་གི་ཆིབས་ཀྱི་རྗེས་ལས་འགོ་བཙུགས་ཏེ་གི་སྦེ་དེ་ལས་ཏེ་ད་བསམ་གྱིས་མི་ཁྱབ་པའི་གི་གྲུབ་རྟགས་ཨ་ནི་སྦེ་སྟོན་སྟོནམ་ཡོད་ཟེར། ང་ལྟ་བ་ཅིན་ད་རེས་ཨ་ནཱ་བཞག་དགོ་བཟུམ་ཅིག་ལོ་འདུག། ད་ད་རེས་རྒྱལ་དབང་རྗེ་གིས་འདི་མཇུག་བསྡུ་མ་ཚུགས་སྨོ་ཤིག་ལགས། ཏེ་བསྡུ་མ་ཚུགས་རུང་ཁྱད་མིན་ནུག། ཏེ་ད་ཨ་ཙི་ཙི་བཤད་བཤདཔ་འདི་ང་བཅས་ར་ཨ་ཙི་ཙི་ཏེ་ལེགས་ཤོམ་སྦེ་སྨོ་ལགས། ལགས་སོ་ལགས། ད་རེས་ཨ་ནཱ་བཞག་ལགས།